ཡ་ལགས་སོ། ད་དེ་ལས་ཏེ་རྒྱ་ཚ་ཞལ་དཀར་འདི་གིས་ཏེ་གླུ་འདི་ཏེ་ག་དེ་སྦེ་བཏང་ནུག་ཟེར་བ་ཅིན་ད་སྤྲིན་འདི་གིས་བལྟ་ཞིནམ་ལས་གཟིགས་ཞིནམ་ལས་གནས་དག་པ་དབྱིངས་ཀྱི་ཞིང་ཁམས་སུ། མགོན་རྒྱལ་བ་རྒྱ་མཚོའི་ཞབས་ལ་འདུད། བྱིན་རླབས་དངོས་གྲུབ་མེ་ཏོག་ཆར། དབྱངས་འཆར་བའི་ས་ལ་ཕབ་ཏུ་གསོལ་ཟེར་ཨ་ནི་སྦེ་ཞུ་སྦེ་ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཐང་སྟོང་བྱེ་མའི་སྒེའུ་ཁུང་ཟེར་མི་འདི་ནང་ཨིན་པས་ཟེར་ཨིན་པས་ལགས། ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་བུམ་པའི་ཞལ་ལུང་དཀར་པོ་ཨིན་ཟེར། ད་སྤྲིན་འདི་ལུ་སླབ་ཨིན་པས། ཁྱོད་བར་སྣང་སྟོང་པའི་གི་ནམ་མཁའ་སྟོང་པའི་གི་སྦུག་ལས་ཕར་འགྱོ་མི་གི་སྤྲིན་ཁྱོད་ཟེར་སླབ་མས། སྤྲིན་ག་ནི་མཛད་མི་གི་ག་ནི་བྱ་ཡི་གི་སྤྲིན་ཁྱོད་ཟེར་སླབ་མས། ཁྱོད་ས་ག་ཏེ་ཟེར་མི་འདི་ཁ་ལས་འོངམ་ཨིན་མོ་ཟེར། ད་རིས་ག་ཏེ་ཟེར་མི་འདི་ཁ་ལུ་འགྱོ་ནི་ཨིན་མནོ་ས་ཡོད་ཟེར། ཁྱོད་ག་དེམ་ཅིག་སྦེ་ཡར་ཁམས་བྱང་ཨ་ནི་གེ་སར་བཞུགས་སའི་གི་བྱང་བདུད་ཀླུ་བཙན་གྱི་ས་གོ་ནང་ལུ་ཁྱོད་འགྱོ་ནི་ཨིནམ་བཟུམ་ཅིག་འབད་ཨ་ནི་ཡར་ཁམས་བྱང་ལུ་ངེ་གི་ནུ་གཅུང་གེ་སར་རྒྱལཔོ་འདི་དེ་ལས་ཏེ་བཞུགས་ཡོད་ཟེར། ད་ཨ་ནི་སྦེ་ཁྱོད་ཀྱིས་གོ་ཡི་ག་ཟེར། ག་དེམ་ཅིག་སྦེ་ཨ་ནཱ་ལུ་བཞུགས་ཡོད་ཟེར་མི་གི་གཏམ་འདི་ཁྱོད་ཀྱིས་གོ་གོཝ་བཟུམ་ཅིག་འབད་བ་ཅིན་ཁྱོད་གེ་སར་རྒྱལ་པོའི་གི་ཞལ་མཇལ་ཡི་ག་ཟེར། གསུང་ཐོས་ནི་གི་བསོད་བདེ་བསོད་ནམས་ཁྱོད་ཀྱིས་བསགས་ཅི་ག་ཟེར། ང་ལུ་དེ་བཟུམ་གྱི་བསོད་བདེ་བསོད་ནམས་མིན་འདུག་ཟེར་སླབ་མས། ཁྱོད་སྤྲིན་དཀར་བྱང་ལུ་བྱོན་ནི་གི་མནོ་བསམ་ཡོདཔ་བཟུམ་ཅིག་འབད་བ་ཅིན་ད་ང་གིས་གཏམ་ཚིག་གསུམ་གྱི་ཁ་ཏོན་ཅིག་ཁྱོད་ལུ་བཏང་ནི་ཡོད་པས་ཟེར། ད་ཨ་ནི་ཁྱོད་ཀྱིས་ད་གེ་སར་རྒྱལཔོ་ལུ་ཞུ་ད་ཟེར་སླབ་མས་ལགས། གེ་སར་ནོར་བུ་དགྲ་འདུལ་ཁོ་ཡར་ཁམས་བྱང་ལུ་བྱང་གི་རྒྱལ་ཁབ་ནང་ལུ་བཞུགས་ཡོད་ཟེར། གླིང་དཀར་སྟེང་ལུ་ཏེ་མ་བྱོན་པར་སྦེ་ཁོ་ཨ་ནཱ་ལུ་ར་བཞུགས་ཡོད་བཟུམ་ཅིག་འབད་བ་ཅིན་ཟེར་སླབ་མས། ཁྱོད་ཀྱིས་ཁ་ཏོན་འདི་དེ་སྦེ་དེ་ལས་ཞུ་ད་ཟེར། ད་ཁྱོད་ར་བྱང་ལུ་བཞུགས་རུང་ཧོར་གྱི་དམག་གླིང་ལུ་འོང་སྟེ་གི་སྦེ་ང་བཅས་གླིང་འདི་ད་ཨ་ནི་སྦེ་ཐལ་བ་ར་བརླག་སྟེ་སྦེ་ཡོད་ཟེར། ང་བཅས་ནཱ་ལུ་སྡོད་མི་རྒྱ་ཚ་ཞལ་དཀར་ང་ར་གིས་གཙོས་པའི་གི་དཔའ་རྟུལ་འདི་ཚུ་གིས་ད་ཨ་ནི་གི་གླིང་གི་རང་བཙན་ལུ་མནོ་བསམ་བཏང་སྟེ་གི་སྦེ་ག་དེམ་ཅིག་རྩ་འགེངས་སུ་འབད་ཟེར་ཅི་རུང་ར་ད་རང་བཙན་ལག་པ་ལས་ཤོར་དོ་ཟེར་ཨ་ནི་སྦེ་ཞུ་སྨ་རེ་ཟེར། ང་འབུམ་པའི་རྒྱ་ཚ་ཞལ་དཀར་ད་ངའི་མི་ཚེ་འདི་ད་ཁྱོད་ཁྱོད་འདྲཝ་ཅིག་མིན་འདུག་ཟེར། མི་ཚེ་འདི་གཏན་གཏན་འདྲཝ་ཅིག་མིན་འདུག་སྨ་རེ་ཟེར། ང་ཉམས་མ་དགའ་ཟེར་སླབ་མས། སེམས་མ་དགའ་ཟེར་མས། ཡིད་མུག་སྟེ་གི་སྦེ་ད་ཨ་ནི་སྦེ་ཡོད་ཟེར། ད་གཤིན་པོ་རྟ་གི་ལོ་སྟོད་ལུ་འགོ་བཙུགས་ཏེ་གི་སྦེ་ཁྱོད་གེ་སར་རྒྱལཔོ་ཁྱོད་བསྟོད་པ་རྐྱབ་མས་ལགས། སྨུག་པོ་གདོང་གི་སོ་ཤིང་ཅན་ཟེར། ཡང་མོ་བྱུ་རུའི་མིག་རྩ་ཅན། ཏེ་གེ་སར་རྒྱལ་པོའི་གི་རྒྱུད་པ་ཞལ་ཨ་ནི་འདི་ཚུ་ལུ་བསྟོད་པ་རྐྱབ་ཨིན་པས། ཨ་ནི་སྦེ་སྨུག་པོ་གདོང་གི་སོ་ཤིང་ཅན་ཟེར། ཡང་མོ་བྱུ་རུའི་མིག་རྩ་ཅན་ཟེར། དར་ཕྲུག་གར་སྟབས་ཤིག་སེ་ཤིག། རྒོད་ཕྲུག་མགོ་འདི་ལྡེམ་སེ་ལྡེམ། མཐོ་མཐོ་བྱང་ཡུལ་ལམ་སེ་ལམ། བྱང་དུ་སྒྲོ་སྐུར་ཁྱི་ལི་ལི། མ་བཞུགས་བྱང་ལ་ཁྱེར་འདི་ཤོར་ཟེར། ད་ཨ་ནི་སྦེ་ཏེ་ཁྱོད་བྱང་ལུ་བྱོན་ཅི་ཟེར་སླབ་མས་ལགས། ད་ཨ་ནི་གི་སྐབས་ལུ་དཔའ་བོ་རྒྱ་ཚ་ཞལ་དཀར་ང་བྱི་ཅུང་བཟུམ་སྦེ་ཏེ་ཐང་ལུ་བཀོ་བཞག་ཡི་ཟེར་སླབ་མས་ལགས། ད་ངེ་གི་དཔྱལ་བ་གི་མིག་ཏོ་དང་ཁོག་པའི་གི་སྙིང་ཁོག་པའི་གི་དོན་ཧིང་བཟུམ་གྱི་དེ་ལས་ནུ་གཅུང་གེ་སར་རྒྱལཔོ་ཁྱོད་ང་གིས་ང་དང་གཅིག་ཁར་བཞག་མ་ཚུགས་པར་ང་བཅས་གཉིས་གསོན་པོ་སྦེ་ཁ་བྱལ་ཏེ་གི་སྦེ་ད་ཨ་ནི་སྦེ་འགྱོ་དགོཔ་ཐོན་ཡི་ཟེར། ད་དེ་གི་སྐབས་ལུ་ཁྱོད་ཀྱིས་ང་ལུ་བསླབ་བྱ་བཟུམ་སྦེ་ཞལ་ཆེམས་བཟུམ་སྦེ་ཏེ་ལོ་རྒྱུས་དག་པ་ཅིག་གསུངས་ཡི་ཟེར་སླབ་མས། དེ་ད་ལྟོ་རྒྱ་ཚ་ཞལ་དཀར་ངེ་གི་སེམས་ཁ་ལུ་ཁྲ་ལམ་ངེ་གི་སེམས་ཁ་ལུ་ཁྲ་ལམ་ལམ་སྦེ་ར་ཡོད་ཟེར། དེ་གི་སྐབས་ལུ་ཏེ་ཁྱོད་ཀྱིས་ང་ལུ་དེ་ལས་ངེ་གི་མཚན་ལས་ག་དེམ་ཅིག་སྦེ་ང་སེམས་ཁར་དྲན་སྟབས་མ་བདེཝ་ཡོད་པ་ཅིན་ངེ་གི་མཚན་བཏོན་ངེ་གི་མིང་བཏོན་ཞིན་ན་འབོ་ཞིན་ན་སྦེ་ང་ལུ་གསོལཝ་བཏབ་ཟེར། ཨ་ནི་སྦེ་ཏེ་ང་ཁྱོད་ཀྱི་སྦོ་ལོགས་ཁར་སྡོདཔ་ད་ཐག་རིང་སར་སྡོདཔ་ད་ལུ་ཁྱད་པར་ག་ནི་མེད་ཟེར། ཁྱོད་ཀྱིས་གེ་སར་རྒྱལཔོ་ང་ལུ་དད་པ་ཡོད་ཡིད་ཆེས་ཡོད་པ་ཅིན་ངེ་གི་མཚན་བཏོན་ཞིན་ན་འབོ་ཟེར། ང་ལུ་གསོལཝ་བཏབ་ཟེར། ཐག་ཉེ་རིང་ལུ་བྱིན་རླབས་ལུ་ཐག་ཉེ་རིང་གི་ཁྱད་པར་མེད་ཟེར། དེ་ལས་ང་བཅས་ཕོ་རྒནམ་དང་ནུ་གཅུང་གཉིས་ཁ་བྲལ་བ་མེད་ཟེར་ཁྱོད་ཀྱིས་ཨ་ནི་སྦེ་གསུངས་ཡི་ཟེར། ཨིན་རུང་ར་ད་རིས་ང་ཏེ་ཁོ་ར་གེ་སར་རྒྱལཔོ་ཁོ་ར་ག་དེམ་ཅིག་སྦེ་ང་ཕོ་རྒནམ་ཁྱོད་སེམས་ཁར་དྲན་པ་ཅིན་ཏེ་ང་གིས་ཁྱོད་ཀྱི་མིང་བཏོན་ཞིན་ན་སྦེ་འབོ་འོང་ཟེར། ཁྱོད་ཀྱིས་དེ་སྦེ་གསུངས་ཡི་མེན་ན་ཟེར། དེ་གི་སྐབས་ལུ་ཏེ་ང་བཅས་གཉིས་ཏེ་ངོ་མ་སྦེ་མཇལ་འགྱོ་བཟུམ། གཉིས་ངོ་མ་སྦེ་དེ་ལས་ཏེ་ཕྱད་དོ་བཟུམ་ཅིག་ར་ཨིན་ཟེར་ཏེ་དེ་སྦེ་གསུངས་ཡི་ཟེར། ད་ཏེ་ང་བཅས་གཉིས་ནམ་ར་འབད་ཟེར་ཅི་རུང་ར་ཁ་བྲལ་མེད་ཟེར་ཏེ་ཁྱོད་ཀྱིས་དེ་སྦེ་གསུངས་ཡི་ཟེར་མས། ཏེ་ཤོབ་མས་ཟེར་མས་ཁྱོད། ད་རིས་ང་ལུ་གལ་ཆེ་ང་ལུ་ཁག་ཆེ་དུས་ཚོད་ནང་ལུ་ཁྱོད་ཀྱིས་ང་ལུ་ལན་ར་མིན་འདུག་ཟེར། ག་དེམ་ཅིག་སྦེ་ཁྱོད་ཀྱིས་ཧེ་མ་ལས་ང་གིས་ཁྱོད་ལུ་གསོལཝ་བཏབ་དོ་བཟུམ་སྦེ་གེ་སར་རྒྱལཔོ་ཁྱོད་བྱང་ལུ་མ་བྱོནམ་བཟུམ་ཅིག་འབད་བ་ཅིན་ང་བཅས་ར་སྤུན་ཆ་གཉིས་གཅིག་ཁར་མཉམ་རུབ་ཀྱི་ཐོག་ལས་སྦེ་འབད་ཞིནམ་བཅར་བ་ཅིན་ཏེ་ཉིམ་དང་ཟླཝ་གཉིས་དེ་བ་གི་བཙུནམོ་ག་ཡང་མེད་ཟེར་སླབ་མས། ཉིམ་དང་ཟླཝ་གཉིས་དེ་བ་གི་མཐོ་ག་ཡང་མེད་ཟེར་སླབ་མས། ཏེ་ང་བཅས་སྤུན་ཆ་གཉིས་ཁ་སྡོམ་བཅར་བ་ཅིན་ཉིམ་དང་ཟླཝ་ནམ་མཁའ་ལས་ས་ལུ་ཕབ་ཚུགས་པའི་གི་ཏེ་ནུས་པ་ཡོད་ནི་མས་ཟེར་སླབ་མས་ལགས། ཏེ་བྱ་ཁྱུང་བྱ་ཁྱུང་དེ་བ་གི་རྩལ་ཆེཝ་དང་དེ་ལས་ཏེ་སྟོབས་ཤུགས་དང་ནུས་པ་ཆེཝ་ཁོ་ཡང་མེད་ཟེར་སླབ་མས། ཏེ་ང་བཅས་སྤུན་ཆ་གཉིས་གཅིག་ཁར་ཁ་སྡོམ་བཅར་བ་ཅིན་བྱ་ཁྱུང་འདི་ཚུ་གཤོགཔ་བརྡར་ཏེ་གི་སྦེ་དེ་ལས་ཏེ་ས་ཁ་ལུ་དེ་ལས་ཏེ་ཕབ་ཚུགས་པའི་གི་དེ་ལས་ཏེ་ནུས་པ་ང་བཅས་གཉིས་ལུ་ཡོད་པས་ཟེར་མས། ཏེ་ཁྱོད་ཀྱིས་དེ་སྦེ་མེན་པར་ང་རྐྱངམ་གཅིག་བཀོ་བཞག་སྦེ་ཏེ་ཡར་སོ་ཡི་ཟེར་ཨིན་པས་ལགས། དེ་བཞིན་དེ་བཞིན་ཏེ་བྱིན་རླབས་དང་རྫུ་འཕྲུལ་གྱི་ནུས་པ་འདི་ཁྱོད་ལུ་ཡོད་ཟེར། དེ་ལས་ཏེ་དཔའ་དང་སྙིང་སྟོབས་འདི་དཔའ་བོ་རྒྱ་ཚ་ཞལ་དཀར་ང་ལུ་ཡོད་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་གཉིས་གཅིག་ཁར་སྡོམ་བཅར་བ་ཅིན་དེ་བཞིན་ཏེ་གླིང་རྒྱལ་ཁ་མ་ཐོབ་དཔེ་མི་སྲིད་ཟེར་ཨིན་པས་ལགས། གནམ་དང་ས་ཁ་བསྒྱུར་དགོ་རུང་ཏེ་ང་བཅས་གཉིས་ཆ་དེ་ལས་བསྒྱུར་ཚུགས་པའི་གི་ནུས་པ་ཡོད་ཟེར་མས། ད་དེ་ནི་ཏེ་ལཱ་ཁག་དེ་སྦེ་འགྱོ་མ་བཏུབ་ཟེར་སླབ་མས། ཁྱོད་ཀྱིས་ང་བཀོ་བཞག་སྦེ་ཡར་སོ་ཡི་ཟེར་ཨིན་མས། ད་དེ་ཚུ་ལོ་རྒྱུས་སླབ་སྟེ་གི་སྦེ་ཁུངས་མིན་འདུག་ཟེར་སླབ་མས། ད་དེ་ཚུ་ང་བཅས་ར་ག་ར་ཚེ་ཧེ་མ་གི་ལས་ར་ཨིན་པས་ཟེར་ཨིན་པས་ལགས། ད་དེ་ལུ་སླབ་ས་མིན་འདུག་ཟེར་མས། གེ་སར་བྱང་ལུ་བྱོན། ང་རྒྱ་ཚ་ཧོར་ལུ་ཤོར་སོངམ་བཟུམ་ཅིག་འབད་བ་ཅིན་ཏེ་གླིང་དཀར་སྟོད་ལུ་དེ་གི་སྲོག་དེ་བསོད་ནམས་མ་བསྐུལ་བའི་རྟགས་ཨིན་མས་ཟེར་མས། ང་རྒྱ་ཚ་གླིང་ལུ་ཡུན་རིངམོ་སྦེ་མ་སྡོད་ཟེར་ཅི་རུང་ར་གླིང་ཁོ་ར་གི་སྲོག་དེ་བསོད་ནམས་མ་ཐེབས་པའི་གི་རྟགས་ཨིན་ཟེར་ཨིན་པས་ལགས། ད་དེ་གེ་སར་བྱང་ལུ་བྱོན་སོ་ཡི། ཏེ་ང་རྒྱ་ཚ་ནི་ཧོར་ལུ་ཤོར་སོང་པ་ཅིན་ཟེར་སླབ་མས་ལགས། ད་ཕོ་གིས་ཕོ་གི་ཇུས་ཟིན་མ་ཚུགས་ཟེར་སླབ་མས། མོ་གིས་མོ་གི་ཇུས་ཟིན་མ་ཚུགས་པར་མོ་གི་བཅུད་བཟུམ་དེ་ཚུ་ཡང་རོགས་ཧོར་གྱིས་འབག། ད་ང་བཅས་ཕོ་གིས་དེ་གི་ཇུས་ཟིན་མི་ཚུགས་པའི་གི་རང་བཙན་བཟུང་མ་ཚུགས་མི་གི་དེ་ལས་ཏེ་དུས་སྐབས་ནང་ལུ་དེ་ལས་ཏེ་ལྷོད་ནི་འབད་དོ་ཟེར། ད་ང་བཅས་དཔའ་བརྟུལ་ཆ་ཁྱབ་ཀྱི་མི་ཚེ་འདི་ཚུ་ག་ར་མཐར་སྐྱེལ་ནི་མི་ཚེ་འདི་ཚུ་ག་ར་རྫོགས་ནི་གི་དུས་ཚོད་ཁར་ལུ་ལྷོདཔ་མེན་ན་མནོ་ཅིག་འདུག་སྨ་རེ་ཟེར། ད་འདི་ཚུ་ཨ་ནི་འདི་ཚུ་ངེའི་ནུ་གཅུང་གེ་སར་རྒྱལཔོ་ཁྱོད་ལུ་རྩེདམོ་དང་འདྲཝ་ཅིག་སྦེ་ང་བཅས་འབད་བ་ཅིན་དགོད་བྲ་བཟུམ་ཅིག་སྦེ་ཁྱོད་ལུ་ཞུ་དོ་སྨ་རེ་ཟེར་སླབ་མས་ལགས། ད་དོན་མཐར་ཐུག་ལུ་གཏུགས་པ་ཅིན་དང་མ་འགལཝ་ལས་ལྷམ་ཕུད་དགོཔ་མིན་འདུག་ཟེར་སླབ་མས། དམྱལ་བ་མ་སྐྱེཝ་ལས་དམྱལ་བ་གི་སྡུག་བསྔལ་ཡར་ཐོན་མྱོང་དགོཔ་ཅིག་ག་ནི་མིན་འདུག་ཟེར། ད་ང་ལུ་འགྱོད་པ་མེད་ཟེར་སླབ་མས། རང་གི་སྲོག་འདི་བཏང་ནི་ཨིན་ན་བཞག་ནི་ཨིན་ན་རང་གི་ལག་པར་ཡོད་ཟེར་སླབ་མས། དེ་བཟུམ་སྦེ་དཔའ་བོ་རྒྱ་ཚ་ཞལ་དཀར་ང་ཡང་མཐར་ཐུག་གི་སྐྱེ་བ་ཅིན་འགྱོད་པ་སྤུ་ཙམ་ཡང་མེད། ང་རའི་གི་སྲོག་གི་དབང་ཚད་འདི་ང་རའི་གི་ལག་པར་ཡོད་ཟེར་ཨིན་པས་ལགས། ཏེ་ང་གིས་འབད་ས་ཅིག་འདི་གེ་སར་རྒྱལ་པོའི་གི་བསྟན་སྲིད་འདི་ལུ་མནོ་བསམ་བཏང་། གེ་སར་རྒྱལ་པོའི་གི་རྒྱལ་སྲིད་འདི་ལུ་མནོ་བསམ་བཏང་འབདཝ་གི་ལཱ་ཙང་ཙང་ཨིན་ཟེར། ད་ཨ་ནི་གེ་སར་རྒྱལ་པོའི་གི་ཆོས་དང་སྲིད་ཨ་ནི་གཉིས་ཀྱི་དེ་ལས་ཏེ་རང་བཙན་འདི་ལུ་ཏེ་ང་མནོ་བསམ་བཏང་འབདཝ་ཨིན། དེ་འབད་ནི་འདི་གིས་ད་རིས་ང་རྒྱ་ཚ་ཤི་སོང་རུང་ཨ་ནི་གེ་སར་རྒྱལ་པོའི་གི་ཆོས་དང་སྲིད་གཉིས་ཀྱི་དོན་དག་ལུ་ད་ང་ཞལ་ལུ་རྒྱ་ཚ་ཞལ་དཀར་འདི་ཤི་སོང་རུང་འོས་འབབ་ཆེ་ཏོག་ཏོ་ཅིག་སྦེ་མཐོངམ་ཨིན་པས་ཟེར། ང་མནོ་བསམ་ཡང་དེ་གི་ལུ་བཏང་ཞིན་ན་སྦེ་འབདཝ་ཨིན། ད་མཐའ་མ་ཤི་རུང་དཔོན་གེ་སར་རྒྱལ་པོའི་གི་ཆོས་དང་སྲིད་གཉིས་ཀྱི་དོན་དག་ལུ་ཏེ་ང་ཤིཝ་བཟུམ་ཅིག་འབད་བ་ཅིན་འོས་འབབ་མཐོང་ར་མཐོངམ་མས། དེ་འབད་ནི་འདི་གིས་ང་འགྱོད་པ་ག་ནི་ཡང་མེད་ཟེར། ང་ཤི་རུང་ཨ་ནི་གི་དོན་དག་ལུ་དེ་ལས་ཏེ་རྟགས་འདི་ཚུ་བཞག། རྟགས་མ་འདི་ཚུ་ལེན། དཔའ་བོའི་གི་གྲུབ་རྟགས་འདི་ཚུ་བཞག་སྟེ་གི་སྦེ་ད་ཨ་ནི་སྦེ་ཨིན་ཟེར་ཤི། དེ་འབད་ནི་འདི་གིས་འགྱོད་པ་མེད་ཟེར་སླབ་པས། མི་ལུས་རིན་པོ་ཆེ་ཐོབ་པའི་གི་དུས་ཚོད་ནང་ལུ་དགེ་བ་ག་ནི་ཡང་སྒྲུབ་མ་ཚུགས། ཆོས་ག་ནི་ཡང་མེད་པའི་གི་ལུས་འདི་བཀོ་བཞག་ད་རུང་དེ་ལས་ཏེ་འགྱོད་པ་ག་ནི་ཡང་མིན་འདུག་ཟེར་སླབ་པའི་ལོ་རྒྱུས་མས། མི་ལུས་རིན་པོ་ཆེ་ཐོབ་ནི་འདི་ར་དགེ་བ་འབད་ནི་གི་དོན་དག་ལུ་ཨིན་ས། དེ་ལས་ཏེ་དགེ་བ་ག་ནི་ཡང་འབད་མ་ཚུགས་མི་གི་དེ་ལས་དགེ་བ་མེད་པའི་གི་ལུས་འདི་བཀོ་བཞག་སྦེ་ཕྱི་མ་དེ་ལས་ཆོས་དང་མཇལ་བ་ཆོས་དང་མཇལ་ནི་གི་ཆོས་སྒྲུབ་ནི་གི་ལུས་རྟེན་ཅིག་ཐོབ་ནི་གི་གོ་སྐབས་ཡོད་ར་འདྲ། དེ་འབད་ནི་འདི་གིས་ང་ད་ལྟོ་གི་མི་ཚེ་འདི་ད་ང་སུན་ར་སུན་ཅི་ཟེར། ད་ལྟོ་གི་མི་ཚེ་འདི་བཀོ་བཞག་རུང་འགྱོད་པ་ཡང་ག་ནི་ཡང་མིན་འདུག་ཟེར། དང་པ་ཟེརཝ་ད་ལུ་ གཉིས་པ་ཟེརཝ་ད་ལུ་ད་ལྟོ་གི་མི་ཚེ་འདི་བཀོ་བཞག་ད་པ་ཅིན་ཤུལ་མ་མི་ཚེ་འདི་ལེནམ་ད་ལུ་ཆོས་སྒྲུབ་ནི་གི་ལུས་རྟེན་ཅིག་ཏེ་ཐོབ་ནི་བཟུམ་ཅིག་འདུག། ཏེ་ད་མཇལ་ནི་བཟུམ་ཅིག་འདུག་ཟེར། ཏེ་ཨ་ནི་ཐོབ་བཟུམ་ཅིག་འབད་བ་ཅིན་ཚེ་འདི་ལུ་བདེ་བ་ལུ་ཕྱི་མ་ལུ་སྐྱིད་པ་ཅིག་ཏེ་འོང་ནི་ཨིན་པས་ཟེར། དེ་འབད་ནི་འདི་གིས་ད་ང་ཤི་སོང་རུང་འགྱོད་པ་མེད། ད་གཉིས་པ་ཟེརཝ་ད་ལུ་ངེ་གི་ལཱ་འདི་ག་ར་གེ་སར་རྒྱལ་པོའི་གི་ཆོས་དང་སྲིད་གཉིས་ཀྱི་དོན་དག་ལུ་དམ་ཚིག་ལུ་ངོ་ལྐོག་མེད་པར་སྦེ་དེ་ལས་ཏེ་ང་གིས་འགྱུར་བ་མེད་པར་སྦེ་འབདཝ་ཙང་ཙང་ཨིན། ཏེ་ང་ལུ་རྩ་དང་སྤུ་ལས་ར་དེ་ལས་འགྱོད་པ་མིན་འདུག་ཟེར་ཨ་ནི་སྦེ་ཞུ་སྨ་རེ་ཟེར་སྤྲིངས་འདི་ལུ། ད་ཁྱོད་ཀྱིས་ང་ལུ་ཁྱོད་བྱོན་མི་གི་སྐབས་ལུ་ངེ་གི་དགྲ་ལྷའི་མཚོན་གྱི་སྨུག་པོ་ཟེར་ཨ་ནི་མཚོན་ཆ་རྩ་ལས་མ་འགྱོ་བའི་གི་དེ་ལས་ཨ་ནི་གོ་ལ་འདི་ཚུ་གནང་འདུག་པ། ཨ་ནི་དང་དེ་ལས་སྲུང་བ་རྡོ་རྗེ་གོ་ཁྲབ་འདི་ཟེར། ད་ཨ་ནི་ད་གེ་སར་རྒྱལཔོ་གིས་ང་ལུ་གནང་གནངམ་ཨིན་ཟེར། ང་ཨ་ནི་གཟུགས་ཁར་གྱོན་སྡོད་པ་ཅིན་རྩ་དང་སྤུ་ལས་ར་ཕ་རོལ་གྱི་མཚོན་ཆ་གིས་ང་ལུ་ལཱ་ཁག་ར་མི་ཁེལ། ད་ང་ལུ་དེ་དགོས་པ་ཡང་མིན་འདུག་ཟེར། ད་ནི་ང་གིས་ད་ལྟོ་གི་ལུས་འདི་བཀོ་བཞག་དགོ་མནོ་ར་མནོ་ཤིག། དེ་འབད་ནི་འདི་གིས་ད་གེ་སར་རྒྱལཔོ་གིས་ང་ལུ་གནང་མི་གི་ད་ནི་དགྲ་ལྷའི་མཚོན་གྱི་སྨུག་པོ་ཟེར་མི་འདི་དང་སྲུང་བ་རྡོ་རྗེ་གོ་ཁྲབ་གཉིས་འདི་ད་ལྟོ་ཚུན་ཚོད་ངེ་གི་ལུས་དང་ཁ་བྲལ་མ་མྱོང་བར་ལུས་དང་ཁ་མ་བྲལ་བར་ད་ང་གིས་ཨ་ནི་སྦེ་ར་གཟུགས་ཁར་བཅངས་ཏེ་ར་ཡོད་ཟེར། ད་ད་རིས་ལས་ང་ལུ་དེ་གྱོན་དགོ་མནོ་བསམ་ཟེར། དེ་འབད་ནི་འདི་གིས་ད་དགྲ་ལྷའི་མཚོན་གྱི་འདི་དང་སྲུང་བ་རྡོ་རྗེ་གོ་ཁྲབ་གཉིས་འདི་བདག་པོ་ཁྱོད་ར་མཁའ་འགྲོ་མ་ཆ་ཁྱབ་ཨིན་པས། ཨ་ནི་མཁའ་འགྲོ་མ་ཆ་ཁྱབ་ཀྱིས་ག་ཏེ་ལུ་གདན་དྲངས་ནི་ཨིན་རུང་གདན་དྲངས་སྨ་རེ་ཟེར། ང་ཡང་མི་དགོ་པས་ཟེར། ད་ཏེ་ཡང་ཅིན་མ་ཅིན་ད་ཨ་ནི་འདི་ང་གིས་ཕུལ་བཞག་འོང་། ངེ་གི་ཏེ་དགྲ་ལྷའི་མཚོན་གྱི་སྨུག་པོ་འདི་དང་སྲུང་བ་རྡོ་རྗེ་གོ་ཁྲབ་གཉིས་འདི་ད་གེ་སར་རྒྱལཔོ་ལུ་དེ་ལས་ཕན་ཐོགས་མི་གི་ཐད་རི་བ་རི་ར་ཕན་ཐོགས་མི་གི་མི་ཅིག་ཡོད་པ་ཅིན་ཨ་ནི་འདི་ལུ་ལོག་སྟེ་ར་ཨ་ནི་འདི་ལུ་གནང་ད་ཟེར། ད་ང་ལུ་འདི་དགོས་པ་མིན་འདུག། ལུ་དགོས་པ་མིན་འདུག་ཟེར། ད་ང་སེམས་ཁ་ལུ་འཁྲུལ་སྣང་ལངམ་མས། སེམས་ཁ་ལུ་སྐྱོ་བ་སྐྱེསཔ་ཨིན་མས་ཟེར་སླབ་མས། སེམས་ལུ་སྐྱོ་བ་སྐྱེས། སེམས་ལུ་འཁྲུལ་སྣང་ལངས་རུང་ར་དེ་ཚུ་ག་ར་རང་གི་སེམས་ཀྱི་སྣང་བ་ར་ཨིན་པས། ཕྱི་ཁ་ལུ་བཟོ་བཟོ་ག་ནི་ཡང་མིན་འདུག་ཟེར་སླབ་མས། མིག་ཏོ་ནང་ལས་མར་མིག་ཆུ་རྫོགས་ནི་མིན་འདུག་ཟེར་སླབ་མས། མིག་ཆུ་ཟེར་རུང་ར་ཆུ་ར་ཨིན་པས་ཟེར་སླབ་མས། ད་དེ་འབད་ནི་འདི་གིས་ང་དེ་ཚུན་ཚོད་ཐབས་ཆག་སྟེ་གི་སྦེ་སྡོད་དགོ་མིན་འདུག་ཟེར་སླབ་མས་ལགས། གཞན་དེ་བཞིན་གུར་དཀར་རྒྱལཔོ་ཁོ་ང་ཁོ་གི་གུར་དཀར་རྒྱལཔོ་ཁོ་གི་སྙིང་ཁྲག་ཧུབ་གསུམ་དོན་ཧིང་གི་ཁྲག་འདི་ཧུབ་ཏེ་གསུམ་མ་འཐུང་པར་ང་དམྱལ་བ་ལུ་སྐྱེ་ས་ཅིག་བཅུག་རུང་ར་འགྱོད་པ་མེད་ཟེར། ཨིན་རུང་ར་ད་དུས་ཚོད་ཀྱི་བསོད་བདེ་བསོད་ནམས་ཀྱི་གླིང་གི་བསོད་བདེ་བསོད་ནམས་ཀྱིས་མ་ཐེབས་བཟུམ་ཅིག་འོང་ནི་ཨིན་པས་ཟེར། ཨ་ནི་སྦེ་ལོ་རྒྱུས་གསུངམ་ཨིན་པས། ད་དུས་ད་རེས་ལས་འགོ་བཙུགས་ཏེ་གི་སྦེ་ནམ་མཁའ་མ་ཤི་འཁོར་བ་མ་སྟོངས་ཀྱི་བར་ན་ཀོ་ལུ་སེམས་ཅན་གྱི་འགྲོ་དོན་སེམས་ཅན་གྱི་འགྲོ་དོན་རྒྱུན་མི་འཆད་པར་ཤོག་ཟེར། ནམ་མཁའ་མ་སྟོངས་སེམས་ཅན་ནམ་མཁའ་མ་ཤི་སེམས་ཅན་མ་སྟོངས་ཀྱི་བར་ན་ཀོ་ལུ་ང་གླིང་གི་དཔའ་བོ་རྒྱ་ཚ་ཞལ་དཀར་གྱི་འགྲོ་དོན་འཕྲིན་ལས་དེ་རྒྱུན་ཆད་མ་བཅུག་ཟེར། ད་དེ་ལས་ང་རྒྱ་ཚ་ཞལ་དཀར་གྱི་རྣམ་ཐར་དེ་ཏེ་མ་འོངས་པ་ནང་ལུ་ཨ་ནི་ངེ་གི་རྣམ་ཐར་དེ་མི་རྫོགས་ནི་མེད་པར་སྦེ་མི་ག་དང་ག་གིས་ལོག་ཅི་ལོག་ཅི་ར་དཔའ་བོ་ཧེ་མ་དཔའ་བོ་རྒྱ་ཚ་ཞལ་དཀར་ཟེར་མི་ཅིག་ཨ་ནི་སྦེ་བྱུང་ནི་ཟེར། ད་ལྟོ་ང་བཅས་ཀྱིས་ནཱ་ལས་མར་ཞུ་དོ་བཟུམ་སྦེ་ཨིན་པས། ཨ་ནི་བཟུམ་གྱི་ངེ་གི་རྣམ་ཐར་དང་ངེ་གི་ལོ་རྒྱུས་འདི་ཚུ་རྒྱུན་མ་ཆད་པར་སླབ་ནི་ཡོདཔ་ཅིག་སྦེ་བྱུང་བཅུག་ཟེར། ད་དེ་ལས་ཏེ་གེ་སར་རྒྱལ་པོའི་གི་ཁོ་ར་ནམ་ར་ག་ཏེ་སྐྱེ་སྐྱེ་བ་དང་ཚེ་རབས་ག་ཏེ་སྐྱེ་ས་ཅི་རུང་ར་གླིང་གེ་སར་རྒྱལ་པོའི་གི་གསུང་ཐོས་སའི་གི་ས་གོ་ཅིག་ནང་ལུ་གླིང་གེ་སར་རྒྱལཔོ་ལུ་དད་པ་འགྱུར་བ་མེད་པའི་གི་མི་ཅིག་སྦེ་སྐྱེ་བཅུག་ཅིག་ཟེར། ད་ཨ་ནི་སྦེ་དེ་ལས་ཏེ་སྨོན་ལམ་བཏབ་ཨིན་པས། དེ་ལས་ཨ་ནི་གླིང་གེ་སར་རྒྱལ་པོའི་གི་རྣམ་ཐར་དཔའ་བོ་རྒྱ་ཚ་ཞལ་དཀར་ངེ་གི་རྣམ་ཐར་འདི་མི་ག་གིས་འཛིན་རུང་འཛིན། ངེ་གི་རྣམ་ཐར་འདི་ག་གིས་ཤེས་ག་གིས་ཉན། ད་ཨ་ནི་སྦེ་འབད་མི་གི་མི་འདི་ཚུ་ལུ་ཆོས་སྐྱོང་སྲུང་མ་འདི་ཚུ་གིས་མགོན་སྐྱབས་མཛད་བཅུག་ཅིག་ཟེར། ད་ལྟོ་ང་ར་ལུ་གླིང་ང་ར་དང་གླིང་གེ་སར་རྒྱལཔོ་ལུ་ཆོས་སྐྱོང་སྲུང་མ་མ་དང་མཁའ་འགྲོ་དཔའ་བོ་དང་མཁའ་འགྲོ་འདི་ཚུ་གིས་རྒྱབ་དང་དཔུང་གཉེན་མཛད་དོ་བཟུམ་སྦེ་དུས་མ་འོངས་པ་ནང་ལུ་ཡང་ང་བཅས་ཀྱི་རྣམ་ཐར་འདི་ཚུ་མི་འདི་ཚུ་གིས་ཤེས། མི་འདི་ཚུ་གིས་ཉན། དེ་ལས་རྣམ་ཐར་འདི་ཚུ་འཛིན། ད་ཨ་ནི་སྦེ་འབད་མི་འདི་ཚུ་ལུ་ཆོས་སྐྱོང་སྲུང་མ་འདི་ཚུ་གིས་དེ་ལས་འདི་སྲུང་དེ་ལུ་རྒྱབ་དང་དཔུང་གཉེན་འདི་ཚུ་མཛད་བཅུག་ཅིག་ཟེར། ད་མཁའ་ཁྱབ་ཀྱི་སེམས་ཅན་ག་ར་བདེ་བ་དང་སྐྱིད་པའི་ངང་དུ་གནས་བཅུག་ཟེར། སངས་རྒྱས་ཀྱི་བསྟན་པ་དར་ཞིང་རྒྱས་པར་ཤོག་ཅིག་ཟེར། སངས་རྒྱས་ཀྱི་བསྟན་པ་འདི་ཡངས་པའི་གི་འཇིག་རྟེན་གྱི་ཁམས་ག་ཏེ་ལས་ཕར་དར་ཞིང་རྒྱས་བཅུག་ཟེར། དེ་ལུ་བརྟེན་ཞིནམ་ལས་དེ་ལས་འདི་འཇིག་རྟེན་གྱི་ཁམས་འདི་ཚུ་ནང་ལུ་ དེ་ལས་བཀྲ་མི་ཤིས་པ་དང་ལྟས་ངན་པ་ཏེ་ནད་ཡམས་མུ་གེ་འདི་ཚུ་དབྱིངས་སུ་ཡལ། དེ་ལས་བཀྲ་ཤིས་དང་བདེ་ལེགས་ཀྱི་དཔལ་འདི་ཚུ་ཕུན་སུམ་ཚོགས་ཏོག་ཏོ་སྦེ་འབྱུང་བཅུག་ཟེར། བཀྲ་ཤིས་དང་བདེ་ལེགས་ཀྱི་དཔལ་གྱིས་རྒྱལ་ཁབ་འདི་ཚུ་གང་བཅུག་ཅིག་ཟེར། ད་ཨ་ནི་སྦེ་ཏེ་སྨོན་ལམ་འདི་ད་ཨ་ནི་སྦེ་གསུངས་སྦེ་འབད་ཞིནམ་ད་ཁོ་རའི་གི་ཏེ་སྐུ་མཆེད་ཕོགཔ་ཨིན་པས། ཕ་གཅིག་མ་གཅིག་འདི་མེན་པས། ཏེ་ཨིན་རུང་ང་བཅས་ཕ་བུ་སྤུན་ཆ་ཨ་ནི་གི་གདོང་བཙན་ཟེར་མི་འདི་ལུ་ཡ་ཁྱོད་ཀྱི་ཆིབས་རྒྱ་རྒྱ་འདི་ངེའི་ཁོ་རྒྱ་ཚ་ཞལ་དཀར་ཁོ་རའི་གི་ཆིབས་འདི་དེ་ལས་ཏེ་ད་དེ་ཁ་ལས་ཆིབས་འདི་ཁོ་ར་དང་གཅིག་ཁར་མི་བཞག་པར་ད་ཨ་ནི་ཆིབས་འདི་ཁྱོད་ཀྱིས་འཁྱིད་སོང་ཟེར། དེ་འབདཝ་ད་ལུ་ཁྱོད་ཀྱིས་ངེའི་གི་རྟ་འདི་འཁྱིད་སོང་ཞིནམ་ལས་དར་འཕེན་དང་ཉི་འབུམ་འདི་ཚུ་གི་གདོང་ཁ་ལུ་འཁྱིད་མ་འགྱོ་སྨ་རེ་ཟེར། རྟ་འདི་ད་རེས་ལས་འགོ་བཙུགས་ཏེ་གི་སྦེ་ཁྱོད་རའི་གི་སྐལཝ་ཨིན། ཁྱོད་ར་འབག་སོང་ཟེར། ཁོང་གཉིས་དང་ཁ་ཐུག་མ་རྐྱབ་པར་སོང་ཟེར། ཁྱོད་ར་ག་དགའ་སའི་ས་གོ་ཅིག་ནང་ལུ་འབག་སོང་སྨ་རེ་ཟེར། ཁྱོད་ནཱ་མ་སྡོད་ཟེར། ཁྱོད་ཀྱིས་ཚ་ཁ་མི་ཚུད། ཁྱོད་ད་ལྟོ་ལོ་ཆུང་ཀུ་ཨིན་པས་ཟེར། ད་ང་རྟ་རྨ་བྱ་འདི་ཁར་ཞོན་སྦེ་འབད་ཞིནམ་ད་ང་ནཱ་ལུ་ཡིབ་སྡོད་ཞིནམ་ལས་གུར་དཀར་རྒྱལཔོ་འདི་དང་ག་དེ་སྦེ་ཕྱད་འོང་ག་ཚར་གཅིག་བལྟ་ར་བལྟ་དགོ་པས་ཟེར། ང་ནཱ་ལུ་དོ་རུང་ཡིབ་སྡོད་ཞིནམ་ལས་གུར་དཀར་རྒྱལཔོ་འདི་དང་ཁ་ཐུག་རྐྱབ་སྦེ་ར་འབད་ཞིནམ་ལས་ཏེ་ང་གིས་ཏེ་ཁོ་བསྒྲལ་ཚུགསཔ་སྦེ་ར་འབད་ནི་ཨིན་ཟེར། ད་ཨ་ནི་སྦེ་ལོ་རྒྱུས་འདི་གསུངམ་ད་ལུ་སྣང་ངུ་འདི་ཏེ་གདོང་བཙན་སྣང་ངུ་འདི་ཁོ་ཨ་ལུ་ཆུང་ཀུ་འབད་ནི་འདི་གིས་ཏེ་རྒྱ་ཚ་གིས་གསུངས་མི་གི་དོན་དག་འདི་ཧ་མ་གོ་བར་སྦེ་འབད་ཞིནམ་ཁོ་གིས་ལན་ག་ནི་ཡང་ཞུ་མ་ཚུགས་པར་ལགས་སོ་ཟེར་ཞུ་སྦེ་ཁོ་ཁ་མར་བཏང་སྟེ་གི་སྦེ་ཏེ་རྒྱ་ཚ་གི་རྟ་བྱ་བྱ་ཟེར་མི་འདི་བདའ་སྦེ་དེ་ལས་ནཱ་ལས་མར་བཏང་སྟེ་གི་སྦེ་ཏེ་ཡར་སོ་ཡི་ཟེར། ད་ཨ་ནི་སྦེ་ཨིན་པས་ལགས། ད་གཞན་མི་བཟུམ་ཅིག་འབད་བ་ཅིན་ཏེ་རྒྱ་ཚ་ཁོ་ར་རྐྱངམ་ཅིག་སྦེ་ཏེ་རྩ་དང་སྤུ་ལས་ར་ཏེ་བཞག་ནི་མེན་སྨོ་ཤིག་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཏེ་རྒྱ་ཚ་འདི་གིས་ཏེ་ཁོ་ཡང་བཞག་མ་བཏུབ་པས་སྦེ་ཁོ་ཡང་ཨ་ནི་སྦེ་ལོག་བཏང་ད་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ད་ཏེ་རྒྱ་ཚ་ཞལ་དཀར་འདི་གིས་ད་གཞན་ཏེ་དམག་ནང་ལུ་སྤྱིར་བཏང་གི་ཏེ་ད་ནི་གོ་ཁྲབ་དང་གོ་མཚོན་འདི་ཚུ་ཕུད་ཞིནམ་ལས་སྡོད་པའི་གི་སྲོལ་མེད་ཟེར་ཨིན་པས་ལགས། ད་ཨིན་རུང་ར་ཏེ་རྒྱ་ཚ་ཞལ་དཀར་འདི་གིས་ད་དེ་ལས་ཁོ་རའི་གི་སྐུ་གཟུགས་ཁར་བཞེས་མི་གི་ཏེ་གོ་ཁྲབ་གོ་མཚོན་ད་ཨ་ནི་འདི་ཚུ་ག་ར་ཕར་ཕུད། དེ་ལས་དེ་གིས་མ་ཚད་ནང་ན་ལུ་ཏེ་དགྲ་ལྷའི་ཚེ་གོས་ཟེར་གེ་སར་རྒྱལཔོ་གིས་གནང་མི་གི་དགྲ་ལྷའི་གི་དེ་ལས་ཏེ་ཚེ་ཡི་གོས་ཟེར་ཏེ་མཚོན་ཐུབ་བཟུམ་སྦེ་དེ་ལས་ཨ་ནི་མཚོན་སྐྱོབ་ཚུགས་མི་གི་གོ་ལ་ཡོད་དོ་མས། ཨ་ནི་འདི་ཚུ་ཕུད། དེ་ལས་སྲུང་བ་རྡོ་རྗེ་གོ་ཆ་ཟེར་ཏེ་གེ་སར་རྒྱལ་པོའི་གི་དེ་ལས་ཏེ་བཞེས་ནི་གི་ནང་ན་གི་ཏེ་ཨ་ནི་ཚུ་མཚོན་ཆ་བགོ་ནི་ཨིན་པས་ལགས། ད་ཨ་ནི་འདི་ཚུ་ག་ར་ཕུད་འབད་ཞིནམ་ཏེ་ཡར་རྡོ་གྲུ་བཞི་ཅིག་འདུག་ཟེར་ཨིན་པས་ལགས། ད་ཨ་ནི་རྡོ་གྲུ་བཞི་འདི་ཁར་བཀལ། དེ་ལས་ཕྱག་པོ་གསུམ་འཚལ་སྦེ་འབད་ཞིནམ་དེ་ལས་ཏེ་ཁོ་རའི་གི་ནང་ན་ལས་གྱོན་ནི་གི་དེ་ལས་ཤ་གི་ལྷ་དར་གསུམ་མས་ཟེར་ནང་ན་ལས་ཀྱི་གྱོན་ནི་གི་སྐུ་གཟུགས་ཁ་ལུ་ཏེ་བཞེས་ནི་གི་གོ་ལ་འཇམ་ཅུག་ཅུ་སྦེ་ཡོད་དོ་མས། ཨ་ནི་འདི་ཚུ་ནང་ལུ་དེ་ལས་ཏེ་ལོག་སྟེ་གི་སྦེ་ཏེ་ཁོ་རའི་གི་ཨ་ནི་ཕུད་འབད་ཞིནམ་དེ་ལས་ཏེ་དགྲ་ལྷའི་ཚེ་གོས་འདི་དང་སྲུང་བ་རྡོ་རྗེ་དེ་ལས་གོ་ཆ་གཉིས་འདི་ལོག་ཡར་ལས་མར་ཞུ། ད་ཨ་ནི་ནང་བསྡམས་སྦེ་འབད་ཞིནམ་ད་ཨ་ནི་ནང་ལུ་པི་ཙ་སྦེ་བསྡམས་འབད་ཞིནམ་ཏེ་ང་བཅས་བཟུམ་ཅིག་འབད་བ་ཅིན་གྱི་ཁུ་ཅིག་ནང་ལུ་དེ་ལས་ཏེ་རྡོ་གི་རྡོ་དཀརཔོ་སྦོམ་ཨ་ནི་གསུམ་དེ་ཅིག་འཐུ་ཞིནམ་སྦེ་ཏེ་སྒྲོམ་བཟུམ་སྦེ་བཟོ་སྦེ་ཏེ་ཨ་ནི་གི་ནང་ན་ལུ་དེ་ལས་ཏེ་བཙུགས་སྦེ་འབད་ཞིནམ་དེ་ལས་ལོག་སྟེ་གི་སྦེ་ཏེ་སྐུ་གཟུགས་ལུ་མ་བཞེས་ཟེར་ཨིན་མས་ལགས། དེ་ལས་ཏེ་ཁོ་ར་ནང་ན་ལུ་དེ་ལས་ཏེ་དོར་བྱང་སྦེ་ཨ་ནི་ཁ་ལུ་ཏེ་ཕྲང་ཕྲང་ས་ར་དེ་ལས་ཏེ་སྤྱིར་བཏང་གི་ཏེ་གོ་ཁྲབ་འདི་གྱོན། དེ་ལས་གོ་མཚོན་འདི་ཚུ་བཞེས་སྦེ་འབད་ཞིནམ་དེ་ལས་རྟ་ཁོ་རའི་གི་ཆིབས་རྟ་ངོ་མ་འདི་ད་ཅི་ལས་བཏང་ད་ཡི་སྨོ་ལགས། དེ་ལས་ད་སྲས་ཧོར་གུར་དཀར་རྒྱལ་པོའི་གི་སྲས་ལྷ་བུ་ལེགས་པ་གི་རྟ་འདི་ད་རྨ་བྱ་ཟེར་མི་འདི་མས་པ། ཨ་ནི་འདི་ཁ་ལུ་ཆིབས་སྦེ་འབད་ཞིནམ་ཏེ་ཨ་ཅི་འབད་བ་ཅིན་རྟ་རྒྱུག་བཏང་སྟེ་གི་སྦེ་དེ་ལས་དོ་རུང་བྱོན་སོ་ཡི་ཟེར་ཨིན་པས་ལགས། ད་ཨ་ནི་སྦེ་བྱོན་པའི་གི་སྐབས་ལུ་ཏེ་ཤན་པ་རྨེ་རུ་རྩེ་ཨ་ནི་འདི་ལུ་ཡང་ཏེ་ཁོ་ར་དམག་500་དེ་ཅིག་གིས་བསྐོར་ཏེ་གི་སྦེ་དེ་ལས་ཏེ་བྱི་རུའི་ལུང་གཤོང་ཟེར་ཏེ་ལུངམ་ཅིག་ཡོད་དོ་མས། ད་ནི་ད་ཨ་ནི་ནང་ལས་ཚུར་བལྟ་སྟེ་གི་སྦེ་དེ་ལས་ཏེ་ཐོན་འོངམ་ད་དེ་ལས་ཏེ་ལུངམ་འདི་ནང་ལས་ཚུར་ཐོན་འོངམ་ད་རྒྱ་ཚ་ཞལ་དཀར་ཡར་ལས་མར་ལུ་རྟ་རྒྱུག་བཏང་འོངམ་ད་གཅིག་ཁར་ལུ་ཏེ་ཁ་ཐུག་ཨིན་པས་ཟེར་ཨིན་པས་ལགས། དེ་བཞིན་ཏེ་ཁོང་གིས་རྒྱ་ཚ་ཨིནམ་ཤེས་པ་ཅིན་ཏེ་བྱོག་འགྱོ་ནི་ཅིག་ཨིན་མས་ཟེར་མས། དེ་འབདཝ་ད་ལུ་ཏེ་ཐག་རིང་ས་ལས་སྦེ་བལྟཝ་ད་འབད་བ་ཅིན་རྟ་འདི་རྨ་བྱ་འདི་ཨིན་པས་ཟེར་ཨིན་པས་ལགས། རྟ་འདི་རྨ་བྱ་སྦེ། དེ་ལས་ཏེ་ཁྲབ་དང་འཁོར་གསུམ་འདི་ཚུ་ཡང་སྤྱིར་བཏང་གི་སྦེ་འབད། དེ་ལས་དེ་ཁ་ལུ་ཏེ་ཡར་དབུ་ལུ་བཙུགས་ནི་གི་དར་འཕྲུ་འདི་གསུམ་འདུག་པ་སྨོ་ལགས། ཏེ་ཨ་ནི་སྦུག་གི་དར་འཕྲུ་དམརཔོ་འདི་སྲས་ལྷ་བུ་ལེགས་པ་གིས་མདའ་གིས་སྦེ་ཏེ་བཏོག་བཏང་ད་ཡོད་པ་ཏེ། ད་ཨ་ནི་འབད་ནི་འདི་གིས་ཏེ་དར་ཕྲུག་དམརཔོ་འདི་ཡོདཔ་མ་ཤེས། དེ་ལས་གཡས་དང་གཡོན་གྱི་རུ་དར་དཀརཔོ་གཉིས་འདི་ཏེ་གཅིག་ཁར་སྒྲིག་འོང་པའི་སྒང་ལས་སྲས་ལྷ་བུ་ལེགས་པའི་གི་མགུ་ཏོ་ཁར་ཡོད་མི་གི་ཏེ་རྔ་ཕྲུག་དཀར་པོ་ཟེར་མི་འདི་དང་ཅོག་ར་གཅིག་སྦེ་མཐོང་སྦེ་ད་ཁོང་གིས་ཏེ་རྒྱ་ཚ་ཞལ་དཀར་ཨིནམ་མ་ཤེས་ཟེར་ཨིན་མས། ཐད་རི་བ་རི་ར་སྲས་ལྷ་བུ་ལེགས་པ་འདི་ཨིན་པས་ཟེར། ཨ་ནི་ཚུ་ད་འོང་མས་ཟེར་མནོ་བསམ་བཏང་སྦེ་ཁོང་ཆ་ཁྱབ་རྩ་དང་སྤུ་ལས་ར་ཏེ་འགྱོ་སྟེ་མ་འགྱོ་བར་སྦེ་ཏེ་ཨ་ནི་སྦེ་ར་སྡོད་ཅི་ཟེར་མས། ཏེ་ཕར་ལས་ཚུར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 ་འོང་ཡུདཔ་ཅིག་བདག་ཅག་གང་ཏེ་གཅིག་ཁར་ལྷོདཔ་ད་འབད་བ་ཅིན་ད་དེ་ལས་འདི་རྒྱ་ཚ་ཞལ་དཀར་དོ་རུང་ཧེང་སྐལ་ར་དགོངསམ་ཁྲེལ་ཞིནམ་ཁོ་རའི་གི་ཆ་ཤས་འདི་གི་ཇུས་འདི་སྟོན་མི་ཞིནམ་དཔའ་རྟགས་འདི་སྟོན་མི་ཞིནམ་ཏེ་ཤན་པ་རྨེ་རུ་རྩེ་གིས་དེ་ལས་འདི་བྱོན་ཡི་ཟེར་མས། ད་དེ་གི་སྦེ་བྱོན་མི་གི་སྐབས་སུ་ལུ་ད་དེ་ལས་འདི་ཤན་པ་རྨེ་རུ་རྩེ་གིས་ཡ་དེ་སྲས་ལྷ་བུ་ལེགས་པ་མེན་པར་རྒྱ་ཚ་ཞལ་དཀར་ཨིན་པས་སྨ་རེ་ཟེར་ངོ་ཤེས་པའི་ཤུལ་དེ་ལས་འདི་ཤན་པ་རྨེ་རུ་རྩེ་གིས་ནཱ་ལས་ཕར་དེ་སྦེ་ཞུ་ཡི་ཟེར་མས། ཡ་ད་མ་བྱོན་ཟེར། རྒྱ་ཚ་ཞལ་དཀར་ལགས་ཟེར། ཁྱོད་གླིང་གི་དཔོན་རྒྱ་ཚ་ཞལ་དཀར་ལགས་ཟེར། ཨ་ནཱ་ལས་རྒྱལ་ཚུགས་ཏེ་མ་བྱོན་ཟེར། མཚམས་ཚད་འབད་ཟེར། ང་བཅས་མི་ཤུགས་ཀྱི་སེམས་ཆུང་ནུག། སེམས་ཆུང་པ་ར་བཅམ་སྟེ་གི་སྦེ་ང་བཅས་ཀྱིས་ཁྱོད་ལུ་འདྲོག་དོ་བཟུམ་འཚེར་དོ་བཟུམ་སྦེ་ང་བཅས་ཀྱིས་འགྱོ་དོ་ཟེར། ང་བཅས་ཀྱིས་ཁྱོད་ལུ་ཟུར་དོ་ཟེར། ད་རུང་མི་དར་མ་ཟེར་དོན་ཧིང་མེད་མི་གིས་དེ་ལས་འདི་འགྱོཝ་ད་ལུ་མཚམས་ཚད་མ་ཟིན་མ་ད་ཨ་ནི་སྦེ་རྟིང་བདའ་ཨེབ་འོང་པ་ཅིན་ལྟ་མ་གདུང་གི་ཁ་ལུ་ཟེར་སླབ་མས། སྤྲིན་དཀར་གྱི་ཁ་ལུ་ཐུག་པ་སྲིད་འོང་སྨ་རེ་ཟེར། ཁྱོད་ར་ཨ་ནི་བཟུམ་སྦེ་ཁྱི་སྤྱང་ཀི་ལོག་ལུ་བཏང་དེ་ལས་འདི་བཏབ་ནི་སོ་ར་ཨིན་ཟེར་སླབ་དོ་བཟུམ་སྦེ་ཨིན་པས། དེ་སྦེ་མ་མཛད་ཟེར། ད་མཚམས་ཚད་སྦེ་མཛད། ཨ་ནི་ལས་ཚུར་རྒྱལ་མ་བྱོན་ཟེར། ད་ཨ་ནི་ནང་ལུ་ལྟ་མ་དེ་ལས་འདི་མི་ཕྱད་ཤི་ཀོ་ཤི་བཟོ་ནི་གི་ཉེན་ཁ་ཡོད་སྨ་རེ་ཟེར། ཤན་པ་རྨེ་རུ་རྩེ་གིས་ད་ཨ་ནི་སྦེ་ཞུཝ་ད་ལུ་དེ་ལས་འདི་དོ་རུང་རྒྱ་ཚ་ཞལ་དཀར་འདི་དེ་ལས་ཧེང་སྐལ་ར་གནམ་མེད་ས་མེད་ཐུགས་ང་རྒྱལ་བཞེས་ཏེ་གི་སྦེ་འབད་ཞིནམ་དེ་ལས་འདི་ཤན་པ་གིས་ཕར་ཞུ་ཟེར་རིང་གི་འདི་ཧེང་སྐལ་ར་གནམ་མེད་ས་མེད་དེ་ལས་འདི་ཤུགས་སྦེ་ཏེ་རྟ་རྒྱུག་བཏང་སྟེ་གི་སྦེ་ད་ཨ་ནི་སྦེ་བདའ་འོང་ཡི་ཟེར་ཨིན་པས་ལགས། དེ་གི་སྐབས་ལུ་ཤན་པ་རྨེ་རུ་རྩེ་འདི་གིས་ཨའོ་དེ་སྦེ་འབད་བ་ཅིན་མི་བཏུབ་ཟེར་གྱི་ཐུགས་བཞེད་གནང་སྦེ་དེ་ལས་འདི་འགྱོ་ཅི་ཟེར་ཨིན་པས་ལགས། ད་ཨ་ནི་ང་བཅས་ར་ནམ་ར་འབད་རུང་ཏེ་ཚེ་ཧེ་མ་གི་ལས་འདི་དང་འཁྲིལ། དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ཏེ་མ་འོངས་ལུང་བསྟན་འདི་བཞག་པ་ཅིན་ད་ཨ་ནི་ལུང་བསྟན་དང་འཁྲིལ་འཁྲིལ་བའི་གི་ཐབས་རིམ་གྲོ་ཨིན་རུང་རང་གིས་གཟབ་གཟབ་མ་འབད་བ་ཅིན་ཏེ་ཨ་ནི་ཁ་ལུ་ཐུག་ར་ཐུག་མས་པ། ད་ཨ་ནི་གེ་སར་རྒྱལཔོ་འདི་གིས་ཏེ་ཧོར་གྱེར་པ་ལྕགས་རི་ལུ་དེ་ལས་འདི་ག་ཅི་ལོ་དུང་ཟླ་ཐང་ལུ་བརྡབ་ཟེར། ད་ཨ་ནི་དུང་གི་ཟླ་བ་ཟེར་མི་འདི་རྒྱ་ཚ་ཞལ་དཀར་ཨིན་པས། དེ་ལས་འདི་ཧོར་གྱེར་པ་ལྕགས་རི་ཟེར་སླབ་མི་འདི་ཏེ་ཨ་ནི་ཧོར་གྱི་ས་གོ་འདི་ནང་ཨིན་པས་ཏེ། ད་ཨ་ནི་ནང་ལུ་གཟབ་གཟབ་མ་འབད་བ་ཅིན་དེ་ལས་འདི་རྒྱ་ཚ་ཞལ་དཀར་ཁྱོད་ར་ད་ཨ་ནི་ཤན་པ་གི་ལག་པར་ཤི་ནི་གི་ཉེན་ཁ་ཡོད་ཟེར་མི་གི་མ་འོངས་ལུང་བསྟན་འདི་ཏེ་ཚིག་གབ་ཚིག་ནང་སྦེ་འདུག་པ་ཏེ་སྨོ། ད་ཨ་ནི་སྦེ་ཡོད་མི་འདི་དེ་ལས་འདི་དེ་ནང་ལུ་ག་དེམ་ཅིག་སྦེ་ཨ་ནི་ཕྱད་པ་ཅིན་ཏེ་གེ་སར་རྒྱལ་པོའི་གི་ཕྱག་མདའ་ཅིག་གནང་ནུག་པ་ཏེ་སྨོ། ཕྱག་མདའ་གློག་ཅིག་འཕུར་ཤེས་ཟེར་མི་འདི། དེ་ནི་ཁོ་གིས་ཧེ་མ་ལས་མ་རྐྱབ་ཟེར་ག་གིས་ཟེར་བཏབ་རུང་ར་ཉན་ཁུངས་མེད་པ། མི་སེམས་པ་འབད་ཞིནམ་ཧེ་མ་ལས་ཏེ་མདའ་འདི་གནང་སྟེ་གི་སྦེ་ཏེ་མདའ་འདི་གི་ནུས་པ་འདི་ཚུ་ག་ར་རྫོགས་སོ་ནུག། ད་ཨ་ནི་གི་སྐབས་ལུ་ཏེ་རང་གཅིག་སྦེ་མ་བྱོན་ཟེར་ཏེ་ག་དེ་སྦེ་འབད་རུང་ར་དེ་ལས་འདི་ད་མཚམས་ཚད་དུས་ཀྱི་རིང་རྡོ་ཡི་སྦུག་ལས་ག་ཟེར་སླབ་དོ་བཟུམ་སྦེ་ད་ཨ་ནི་སྦེ་རན་པའི་སྒང་ལས་ད་ཏེ་དེ་གི་སྐབས་ལུ་ཤན་པ་གིས་ཏེ་རྒྱབ་བཤིག་རྐྱབ་སྟེ་གི་སྦེ་ཇོ་འདི་དེ་སྦེ་མ་མཛད་ཟེར་ག་དེ་སྦེ་སླབ་ས་ཅི་རུང་ར་རྩ་ལས་གསན་མི་བཏུབ་པས། ད་ཨ་ནི་སྦེ་ངང་ལས་ཏེ་ས་གོ་ཨ་ནི་ནང་ལུ་ཀྲིག་ཀྲི་ལྷོད་ཅི་ཨིན་ཟེར་ཨིན་མས་ལགས། ཧོར་གྱེར་པ་ལྕགས་རི་ཟེར་མི་གི་དེ་ལས་འདི་ང་བཅས་བཟུམ་ཅིག་འབད་བ་ཅིན་གྱེར་པ་ཆུང་ཀུ་ཅིག་འདུག་ཟེར་ཨིན་མས་ལགས། ད་ཨ་ནི་ནང་ལུ་དེ་ལས་འདི་ནང་ལུ་འབད་ཆུ་ཆུང་ཀུ་ཅིག་འདུག་ཟེར་ཨིན་མས། ད་ཨ་ནི་ཆུ་འདི་སྦུག་ལས་བཙུགས་ཏེ་གི་སྦེ་ཏེ་ཤན་པ་གིས་ཡར་ལྟག་ལས་ཕར་སྦེ་འགྱོ། རྒྱ་ཚ་ཞལ་དཀར་གྱིས་འོག་ལས་ཕར་སྦེ་རྒྱུག་སྟེ་གི་ང་བཅས་འབད་བ་ཅིན་ཧ་གོ་རྐྱབ་འགྱོ་དོ་བཟུམ་སྦེ། ད་ཨ་ནི་སྦེ་འགྱོཝ་ད་ལུ་དེ་ལས་འདི་རྒྱ་ཚ་ཞལ་དཀར་གྱིས་ཡར་ལས་ཏེ་ཧ་གོ་རྐྱབ་སྟེ་གི་སྦེ་ཤན་པ་རྨེ་རུ་རྩེ་ཕར་བལྟ་མ་བཏུབ་པའི་སྒང་ལས་ཏེ་ཤན་པ་རྨེ་རུ་རྩེ་གིས་ཏེ་རྒྱབ་བཤིག་ཐེངས་མ་གཅིག་རྐྱབ་སྟེ་གི་སྦེ་འབད་ཞིནམ་ཟུར་སྡོད་སྡོདཔ་ཨིན་མས་ཏེ། རྒྱབ་བཤིག་རྐྱབ་སྟེ་གི་སྦེ་ཟུར་སྡོདཔ་ད་དེ་ལས་ཕར་ད་རྒྱབ་ཁར་ད་ལྟོ་འགྱོ་ས་མིན་འདུག་ཟེར་ཨིན་པས་ལགས། ཏེ་རྒྱབ་ཁ་ལུ་རི་ཨིན་པས་ཟེར་ཨིན་པས། ད་ཨ་ནི་ནང་ལུ་དེ་ལས་འདི་ཤན་པ་རྨེ་རུ་རྩེ་གིས་ཏེ་རྒྱབ་འདི་གླིང་གི་ཁ་ཐུག་སྦེ་གདོང་འདི་ཡར་ཧོར་གྱི་ཁ་ཐུག་སྦེ་སྦེ་སྟོན་སྦེ་ཏེ་ཤན་པ་གི་ལག་པ་ལུ་ཧེ་མ་ཨ་ཁུ་ཁྲོ་ཐུང་བསྡམས་ད་བསྡམས་ད་ལུ་ད་ཨ་ནི་ལས་ཨ་ཁུ་ཁྲོ་ཐུང་གི་ལག་པ་ལས་ཀྱི་གླིང་གེ་སར་རྒྱལ་པོའི་གི་སྤྲིན་ཁ་འདི་ད་ཨ་ནི་ཤན་པ་རྨེ་རུ་རྩེ་གི་ལག་པར་ཡོདཔ་འདི་སྨོ་ཤིག། ད་ཨ་ནི་འདི་ཁོ་གི་ལག་པར་ཤོར་ཤོར་ས་ར་ཏེ་ཁོ་ཡང་དེ་ལས་འདི་ག་ཅི་འབད་ཟེར་ཐབས་མེད་པར་སྤྲིན་ཁ་གི་ཏེ་མཇུག་འདི་མར་ས་ཁ་ལུ་བཏེག། དེ་ལས་འདི་མགུ་ཏོ་འདི་ཕར་རྒྱ་ཚ་གིས་དེ་ནི་སྦེ་སྟོན་སྦེ་ ད་ ད་ཨ་ནི་བཟུམ་སྦེ་ང་བཅས་བཟུམ་ཅིག་འབད་བ་ཅིན་ཡིབ་སུ་ཅིག་སྦེ་མར་སྒུར་ཏེ་གི་སྦེ་ད་ཨ་ནི་སྦེ་སྡོད་སྡོདཔ་ཨིན་པས། ད་དེ་ལས་རྒྱ་ཚ་ཞལ་དཀར་འདི་ཏེ་གནམ་མེད་ས་མེད་ཐུགས་ང་རྒྱལ་བཞེས་ཏེ་གི་སྦེ་ཏེ་ཡར་ལས་མར་ད་ཏེ་མཆོང་ནི་སྦེ་ད་ཨ་ནི་སྦེ་ཏེ་རྒྱབ་འདི་ཧོར་གྱི་མི་འདི་ཨིན་པས་ཟེར་མས། གདོང་འདི་གླིང་ཁ་ཐུག་དགོ་པས། ད་ཨ་ནི་སྦེ་དེ་ལས་ཏེ་གྱི་ཅུང་འདི་བཏོན་ཏེ་གི་སྦེ་གྱི་ཅུང་འདི་གཡུག་ནི་སྦེ་རྩིས་རྐྱབ་སྟེ་གི་སྦེ་ད་ཨ་ནི་སྦེ་ཏེ་སྟབས་མ་བྱ་སྟེ་གི་ཏེ་རྒྱ་ཚ་ཞལ་དཀར་འབག་མ་ཐེག་པར་སྐུ་གཟུགས་ལུ་ཏེ་གོ་ཁྲབ་དང་གོ་མཚོན་གནམ་མེད་ས་མེད་ཡོད་ནི་འདི་གིས་ཏེ་རྟ་ཡང་ཤུགས་མེད་པ་ཅིན་ཏེ་མི་ཐེག་དོ་མས། ད་ཨ་ནི་རྟ་འདི་གིས་ཕར་ད་འགྱོ་མ་བཏུབ་པར་ཨ་ཙི་ཙི་ང་བཅས་བཟུམ་ཅིག་འབད་བ་ཅིན་རྡོབ་འདྲེ་འདི་ད་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་རྒྱ་ཚ་ཞལ་དཀར་ཁོ་རའི་གི་ཤུགས་དང་རྟ་འདི་གིས་ཐེངས་མ་གཅིག་སྦེ་རྡོབ་འདྲེ་འདི་སྦེ་ཤུགས་འབདཝ་ད་ལུ་རྟ་ཁ་ལས་ཕར་ད་ང་བཅས་བཟུམ་ཅིག་འབད་བ་ཅིན་ཏེ་གོམ་ཅིག་སྦེ་ཐོན་འགྱོ་སྟེ་རྟ་གི་མགུ་ལས་མར་དེ་ལས་ཏེ་ནཱ་ལས་མར་གནམ་མེད་ས་མེད་རྟ་རྒྱུག་བཏང་འགྱོ་འགྱོ་འབད་ནི་འདི་གིས་རྟ་རྡོབ་འདྲེ་ད་ཁོ་ར་མཐུ་ཨིན་མི་ཁ་ཐུག་རྐྱབ་སྟེ་ནཱ་ལས་ཕར་ཤུགས་སྦེ་ཕར་ཐོན་འགྱོ་བ་ཅིན་ད་དེ་ལས་ཏེ་ཤན་པ་རྨེ་རུ་རྩེ་གིས་ཕར་ལས་སྤྲིན་དཀར་འདི་ཏེ་མགུ་ཏོ་ཚུར་བཏོན་ཏེ་ཡོད་ནི་འདི་གིས་ཤན་པ་གིས་ཕར་ལས་སྤྲིན་དཀར་འདི་ཚུར་མ་རྐྱབ་ཟེར་སླབ་མས་ཏེ། མ་རྐྱབ་ཟེར་ཟེར་ཅི་རུང་ར་ཁོ་གིས་ནཱ་ལས་ཕར་གྱི་ཤུགས་དང་དེ་ལས་ཏེ་རྟ་གི་ཤུགས་ཁོ་ར་གི་མཆོང་མི་གི་ཤུགས་ཀྱིས་སྦེ་འབད་ཞིནམ་ད་དེ་ལས་ཏེ་སྤྲིན་དཀར་འདི་གིས་དེ་ལས་ཏེ་ནཱ་རྒྱ་ཚ་ཞལ་དཀར་གྱི་སྐུ་གཟུགས་ཀྱི་ནཱ་ལས་མར་འབད་ཞིནམ་རྒྱབ་ཁ་ལས་ར་ཏེ་རྒྱབ་ཁ་ལས་ར་བཏོན་བཏང་འདུག་ཟེར་ཨིན་པས་ལགས། ད་ཨ་ནི་གེ་སར་རྒྱལ་པོའི་གི་ལུང་བསྟན་ནང་ལུ་15འི་དུང་ཟླ་ཐང་ལ་ལྷུང་ཟེར་མི་ལྷོ་ཡི་རྒྱལ་པོ་ལྕགས་རི་ལུ་15འི་དུང་ཟླ་ཐང་ལུ་ལྷུང་ཟེར་མི་གི་ལུང་བསྟན་འདི་ད་ཨ་ནི་ཨིན་ཟེར་མས། ཚེས་15འི་ཟླཝ་ས་ཁ་ལུ་བབས་ནི་ལོ་རྒྱུས་མེན་པར་ཨ་ནི་གི་དུས་ཚོད་འདི་ར་ཨིན་ཟེར་མས། དེ་ལས་ཏེ་ཡར་བཞེངས་མ་ཚུགས་ཟེར་ཨིན་པས་ལགས། སྤྲིན་དཀར་འདི་གི་ནང་ལས་ད་ཨ་ནི་སྦེ་འབད་བ་ལས་ད་དེ་ལས་ཤན་པ་རྨེ་རུ་རྩེ་ག་ཅི་འབད་ན་མ་ཤེས་པར་ཧམ་ཐལ་ཐལ་སྦེ་ལུས་ཏེ་གི་སྦེ་ད་བཀོ་བཞག་སྦེ་སྤྲིན་དཀར་འདི་དེ་ནང་ར་བཀོ་བཞག་སྦེ་ག་ནི་མ་འབད་བར་བྱོག་འགྱོ་དགོ་པས་ཟེར་མནོ་བསམ་བཏང་སོང་པ་ཅིན་ཏེ་འདི་ནང་ལུ་ག་ཅི་ལོ་རྟ་རྨ་བྱ་འདི་དང་རྒྱ་ཚ་ཞལ་དཀར་དང་ག་ར་ཡར་ལས་མར་མགུ་ལས་མར་ཡིབ་རྡོ་གི་བར་ན་ཀོ་ལས་མར་གནམ་མེད་ས་མེད་ཡར་ད་བཀོ་ད་རྐྱབ་སྟེ་ད་ཨ་ནི་སྦེ་སྡོད་ཡར་ཐོན་མ་ཚུགས་ཟེར་ཨིན་པས། ད་ཨ་ནེམ་ཅིག་སྦེ་ཐོན་མ་ཚུགས་པར་སྡོད་པའི་གི་བར་ན་ཀོ་ལུ་ར་དོ་རུང་རྒྱ་ཚ་ཞལ་དཀར་འདི་གནམ་མེད་ས་མེད་ཐུགས་ང་རྒྱལ་བཞེས་ཙིགཔ་ཟ་སྟེ་གི་སྦེ་ཏེ་སྡོད་ནུག་ཟེར་མས། ཨིན་རུང་ལས་འབད་མ་ཤེས་པར་ཁོ་ཡང་ཏེ་དེ་ཁ་ལས་ཏེ་གནམ་མེད་ས་མེད་སྐུ་གཟུགས་ལས་ཁྲག་ཐོན་ཡར་སོང་སྦེ་ཡར་ལོང་མ་ཚུགས་པ་ཅིན་འདི་ཕར་ལས་ཧུར་ཧུར་ཧུར་བཏང་སྟེ་གི་སྦེ་ད་ཨ་ནི་སྦེ་དེ་ལས་ཏེ་གཟིགས་ཏེ་གི་སྦེ་ཏེ་དེ་སྦེ་བཞུགས་ནུག་ཟེར་ཨིན་པས་ལགས། ད་དེ་ལས་ཏེ་ཤན་པ་ཡང་དེ་སྦེ་སྡོད་པའི་བར་ན་ཀོ་ལུ་དོ་རུང་དེ་ལས་ཏེ་ཁོ་རའི་གི་གྱི་ཅུང་འདི་ཚུར་འཐུ་ཞིནམ་ཤན་པ་གིས་བླུག་ནི་སྦེ་ཡར་ལོང་ནི་གི་རྩིས་རྐྱབ་མས་ཟེར་ཨིན་པས་ལགས། ད་ཨིན་ཟེར་ཅི་རུང་ར་གནམ་མེད་ས་མེད་སྐུ་གཟུགས་ལས་ཁྲག་ལེ་ཤ་ཐོན་ཡར་སོང་ནི་འདི་གིས་དེ་ལས་ཏེ་ཡར་ལོང་མ་ཚུགས་པར་དོ་རུང་ཧིང་གིས་ར་ཏེ་མར་འགྱེལ་ཡར་སོ་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་ཤན་པ་རྨེ་རུ་རྩེ་འདི་གིས་ཤན་པ་ཨ་ནི་སྦེ་སྡོདཔ་ད་ལུ་དེ་ལས་ཏེ་གྱི་ཅུང་འདི་དོ་རུང་ལུ་ཁོ་ར་འཐུ་ཡོད་ཞིནམ་ཤན་པ་རྨེ་རུ་རྩེ་གི་གདོང་ཁར་གཡུག་བཀོ་ཡོད་ཞིནམ་གྱི་ཅུང་འདི་གིས་ཡ་ཤན་པ་རྨེ་རུ་རྩེ་ཟེར། ད་མི་གསོན་མ་ནུས་ཟེར་བ་ཅིན་ང་བཅས་འབད་བ་ཅིན་མི་མ་ཤི་བར་སྡོད་ནི་མེནམ་འདི་ཐག་ཆོད་ཨིན་པས་ཟེར་སླབ་མས། ད་ཨ་ནི་གི་ང་བཅས་བཟུམ་མི་མ་སོབ་འདི་མི་མ་ཤི་བར་ཤི་ནི་འདི་ཐག་ཆོད་འབད་ཆོད་ཨིན་མི་གི་མི་འདི་དེ་བ་འདི་འཕྲལ་ར་ཤི་སོཔ་དགའ་ཟེར། ཤི་ནི་འདི་ཐག་ཆོད་འབད་ཆོད་མས། དེ་སྦེ་ཟུག་རྐྱབ་ཡུན་རིངམོ་སྡོད་པ་འདི་འཕྲལ་ཤི་སོང་པ་ཅིན་ཏེ་དེ་ར་དགའ་ཟེར། ད་དེ་བ་འདི་བློ་མང་མི་དགོ། ཁྱོད་ར་གཉིས་ཀྱི་མགུ་ཏོ་དར་ཤུ་དང་བཅས་པ་བཏོག་ཞིནམ་སྦེ་ཧོར་ལུ་འབག་སོང་ཟེར། ད་ང་གིས་ཨ་ནི་སྦེ་རྒྱ་ཚ་ཞལ་དཀར་བསད་དེ་ཁོ་གི་མགུ་ཏོ་འདི་ང་ཨ་ནི་སྦེ་བཏོག་འབག་ཡི་ཟེར་མི་གི་ད་ལས་ང་བཅས་བཟུམ་འབད་བ་ཅིན་ངོམ་སྟོན་ནི། ཨ་ནི་གི་རྟགས་མ་ངོམ་ནི་གི་དོན་དག་ལུ་ཏེ་ཁྱོད་ར་ང་ཨ་ནི་མགུ་ཏོ་འདི་བཏོག་ནི་མགུ་ཏོ་འདི་བཏོག་སྟེ་གི་སྦེ་ཧོར་ལུ་འབག་སོང་ཟེར། ད་ང་ཤི་ནི་ཤི་ར་ཤི་ནི་ཨིན་པས་ཟེར། ད་ཨ་ནི་སྦེ་གསུངམ་ད་ལུ་ཏེ་རྒྱ་ཚ་ཞལ་དཀར་གྱིས་ཨ་ནི་སྦེ་གསུངམ་ད་ལུ་ཤན་པ་རྨེ་རུ་རྩེ་འདི་ཏེ་གནམ་མེད་ས་མེད་སེམས་འཁྲུལ་ཏེ་གི་སྦེ་མིག་ཏོ་ནང་ལས་མར་མིག་ཆུ་གནམ་མེད་ས་མེད་ཆར་བབས་ཏེ་བབས་ཏེ་གི་སྦེ་འབད་ཞིནམ་དེ་ལས་ཏེ་སླབ་ཅི་ཟེར་མས། ཨའོ་ད་ང་བཅས་བཟུམ་ཅིག་འབད་བ་ཅིན་མཐའ་སྡུག་གི་ལཱ་ཨ་ནི་བཟུམ་ཅིག་ཁར་ལུ་ཐུག་ཅི་ཟེར། ད་ལཱ་ནག་པོ་ཟེར་ང་བཅས་འབད་བ་ཅིན་ཏེ་གང་མི་གོ་མི་གི་ལཱ་ད་ཨ་ནི་སྦེ་ཏེ་ཚར་སོ་ཡི་ཟེར། ད་ཁོ་གནམ་མེད་ས་མེད་ཏེ་སེམས་སྐྱོ་ཁོ་རེ། ད་ངེ་གི་ད་ལྟོ་ཚུན་ཚོད་ནང་འཁོད་ལུ་གླིང་དང་ཧོར་དམག་རྐྱབ་པའི་ཉིནམ་ལས་འགོ་བཙུགས་ཏེ་གི་སྦེ་གེ་སར་རྒྱལ་པོའི་གི་བསྟན་སྲིད་འདི་ལུ་མནོ་བསམ་བཏང་། གེ་སར་རྒྱལ་པོའི་གི་ཆོས་སྲིད་གཉིས་འདི་ལུ་མནོ་བསམ་བཏང་ཞིནམ་སྦེ་ཏེ་ང་གིས་རྩ་ལས་གླིང་གི་མི་འདི་མཚོན་ཆ་ཁ་མ་གོ་ཟེར་རྩ་ལས་མ་རྐྱབ་ཟེར། ད་ཨ་ནེམ་ཅིག་ཁར་ལྷོདཔ་ད་ཨ་ནི་མནོ་བསམ་བཏང་ནི་འདི་ད་རིས་ད་ག་དེ་སྦེ་འབད་ཟེར་ཅི་རུང་ར་ ད་ལཱ་ངན་པ་འདི་ལགཔ་རྒྱ་ངོ་མ་འདི་དེ་ལས་འདི་རྒྱ་ཚ་ཞལ་དཀར་གྱི་ལུ་ཐུགཔ་ཨིན་པས་ཟེར། ད་ཁྱོད་གླིང་གི་དཔོན་ཚུལ་མིན་པའི་གི་འདི་ཟེར་རྒྱ་ཚ་ཞལ་དཀར་ལུ་ཞུཝ་ཨིན་མས། ང་གིས་ཁྱོད་ལུ་ག་དེ་སྦེ་ཞུ་རུང་ར་ཁྱོད་གླིང་གི་དཔོན་རྒྱ་ཚ་ཞལ་དཀར་ལུ་ཁྱོད་ལུ་ཚུལ་མིན་འདུག་ཟེར་སླབ་མས། ཁྱོད་ལུ་མཚམས་ཚོད་མིན་འདུག་ཟེར། ད་ད་རེས་ཁྱོད་ཀྱི་འབད་བཞག་འདི་ཁྱོད་ཀྱི་མཛད་བྱ་འདི་ཁྱོད་ཀྱི་མཚམས་ཚོད་མ་ཤེས་མི་གི་མཛད་བྱ་འདི་བལྟ་སྟེ་གི་སྦེ་ང་ཤན་པ་གི་འདུན་མ་ཟེར་ང་ཤན་པ་གི་མནོ་བསམ་བཏང་ནི་ངེའི་ཤན་པ་གི་ཕུགས་ཀྱི་འཆར་གཞི་ང་ཤན་པ་ངེ་གི་ཕུགས་ཀྱི་མནོ་བསམ་བཏང་ནི་འདི་ག་ར་ད་རེས་ཁྱོད་ཀྱིས་ཐལ་བ་བརླག་ད་ཡི་ཟེར། ད་ཨ་ནི་སྦེ་གསུངས་པའི་ཤུལ་ང་བཅས་བཟུམ་ཅིག་འབད་བ་ཅིན་ཨ་ལུ་ངུ་ར་ངུ་དོ་ཏེ་ར་ངུ་ད་ཡི་ཟེར་མས། ཤན་པ་འདི་གནམ་མེད་ས་མེད་སྐད་རྐྱབ་སྟེ་གི་ཡོད་ར་ཟེར། ཨ་ནི་ནང་ལུ་ཏེ་ངུཝ་ད་ལུ་ཏེ་དོ་རུང་རྒྱ་ཚ་ཞལ་དཀར་འདི་གིས་གསུངས་ཡི་ཟེར་མས། དེ་ལས་ཨ་ནཱ་ལས་ཏེ་ཁོ་རའི་ཐུགས་ཨ་ཙི་ང་གིས་མར་ཞུ་བའི་ཤུལ་ཏེ་ཤན་པ་རྨེ་རུ་རྩེ་གིས་ཏེ་དེ་ལས་ཏེ་ཞལ་འཛུམ་ཅིག་སྟོན་འབད་བའི་ཤུལ་ཡ་ཁོ་རེ་ཤན་པ་རྨེ་རུ་རྩེ་ཟེར། ནཱ་ཉན་ཤིག་ཁྱོད་དེ་སྦེ་འབད་མི་དགོ་པས་ཟེར། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར། ལྟོ་རུང་ར་དེ་ལས་ང་བཅས་འབད་བ་ཅིན་སྲུང་མ་དེ་ལས་ཏེ་རྩྭ་སྐམ་མི་ཟ་བ་འདི་ཁང་དཀར་ལྕགས་ཀྱི་ཡ་ཆེན་ཨིན་ཟེར། རི་ཁ་ལས་མར་འཁྱམས་སྡོད་མི་གི་ཨ་ནི་རི་དྭགས་འདི་ཚུ་གི་ཁྱད་ཆོས་ཨིན་ཟེར། ག་དེམ་ཅིག་ཁ་སྐོམ་སུ་སུ་ཅིག་རུང་ར་དང་རི་བོ་གི་ཡུལ་ཆུ་འདི་མི་འཐུངམ་འདི་རྫ་རོང་ནང་སྡོད་མི་སེམས་ཅན་གྲོང་གི་ཁྱད་ཆོས་ཨིན་ཟེར། ག་དེམ་ཅིག་སྡུག་ག་དེམ་ཅིག་དཀའ་ངལ་ཐོན་སུ་ཅིག་རུང་ར་མིག་ཏོ་ནང་ལས་མིག་ཆུ་མ་ཐོནམ་འདི་སྐྱེས་པ་ཕོ་ཡི་གི་ཡ་ཚུལ་ཟེར། སྐྱེས་པ་ཕོ་ཡི་གི་ཁྱད་ཆོས་ཨིན་མེན་ན་ཟེར། ཁྱོད་དེ་སྦེ་འབད་མི་དགོ་པས་ཟེར། ད་ང་ང་རའི་གི་ཚེའི་དུས་ཚོད་ཁར་ལྷོད་དེ་གི་སྦེ་ང་ང་རའི་གི་དུས་ཚོད་ཁར་ལྷོད་དེ་གི་སྦེ་ཤིཝ་ཨིན། ཁྱོད་ཀྱིས་དེ་བཟུམ་གྱི་ད་ཨ་ནི་སྦེ་ཐབས་སྡུག་སི་སི་གི་ངོ་ཚ་སི་སི་གི་ལཱ་ཨ་ནི་སྦེ་མི་སྐྱེས་པ་ཕོ་ཨ་ལུ་ངུ་སྟེ་ངུ་སྟེ་དེ་སྦེ་འབད་མི་དགོ་པས་ཟེར། ཏེ་རྒྱ་ཚ་ཞལ་དཀར་གྱིས་ཨ་ནི་སྦེ་གསུངམ་ད་ལུ་ཏེ་དོ་རུང་ཤན་པ་རྨེ་རུ་རྩེ་འདི་གིས་དེ་ལས་ཏེ་ངུ་ཡི་ངུ་ཡི་སྦེ་ར་དེ་ལས་ཏེ་རྒྱ་ཚ་ཞལ་དཀར་ལུ་ཞུ་ཡི་ཟེར་མས། ད་དེ་སྦེ་མ་མཛད་ཟེར། ད་ལྟོ་དང་པ་ར་ང་བཅས་ཀྱིས་ཏེ་རྨ་ཆེ་ཅིག་ང་བཅས་འབད་བ་ཅིན་རྨ་བཅོ་ཁ་ཆུང་ཀུ་ཅིག་རྐྱབ་གེ་ཟེར། ད་ཨ་ནི་འདི་མཛད་ད་ཟེར། ཏེ་དེ་ཅིག་གི་བར་ན་ལུ་འཆི་མེད་ཀྱི་བདུད་རྩི་སྦྱོར་བའི་སྨན་ཟེར་ཏེ་ཨ་ནི་བདུད་རྩི་ཡོད་དོ་མས། ན་བ་གསོ་ཞིང་འཆི་བ་སློང་ནུས་པའི་གི་བདུད་རྩི། ཨ་ནི་འདི་ཐང་རྩེ་གཡུ་འབྲུག་གི་ལག་པ་ལུ་ཨ་ནི་བཟུམ་གྱི་ཡོད་ཟེར། ཨ་ནི་ད་ལྟོ་ར་ང་ལེན་པར་འོང་གེ་ཟེར། ཁྱོད་ཨ་ཙི་ཙི་རྩ་འགེངས་བཞུགས་ཟེར། ད་ཨ་ནི་ཐང་རྩེ་གཡུ་འབྲུག་ནང་ཡོད་མི་གི་འཆི་མེད་ཚེ་ཡི་བདུད་རྩི་འདི་ད་ཨ་ནི་རྨ་འདི་ནང་བླུགས་པ་ཅིན་ཏེ་ཐུབ་འགྱོ་དོ་མས། ཨ་ད་ག་ཨིན་པས། ད་ཨ་ནི་ཡོད་ཟེར། ཏེ་ཁ་ཞེ་གཉིས་མེད་ཀྱི་ཐོག་ལས་སྦེ་ཧིང་གཏིང་ལས་ར་ད་ཨ་ནི་སྦེ་ཞུ་སྡོད་པའི་གི་བར་ན་ཁོ་ར་རྒྱ་ཚ་ཞལ་དཀར་འདི་ཞལ་འཛུམ་ཤིག་ཤིག་གི་ཐོག་ལས་སྦེ་འབད་ཞིནམ་དེ་ནང་ར་དེ་ལས་ཏེ་སྐུ་མྱ་ངན་ལས་འདས་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་སྐུ་མྱ་ངན་ལས་འདའ་བ་ཅིན་ཏེ་དེ་ནང་གཤགས་སོ་ཡི་ཟེར། ད་ཨ་ནཱ་གཤགས་པ་ཅིན་དེ་ལས་ཏེ་རྟགས་མཚན་བཟུམ་སྦེ་ས་འདི་ཚུ་གནམ་མེད་ས་མེད་གཡོ། ས་ཡོམ་རྐྱབ་དོ་བཟུམ་སྦེ་སྤར། དེ་ལས་ཏེ་ནམ་མཁའ་ལས་མར་ལུ་འཇའ་དཀརཔོ་དེ་ལས་ཨ་ནི་སྦེ་གཅིག་ལུ་གཅིག་ལུ་མཐུད་དེ་གི་སྦེ་ནམ་མཁའ་ལས་མར་དར་ལམ་སྤྲིན་དོ་བཟུམ་སྦེ་དེ་ལས་ཨ་ནི་སྦེ་བྱུང་མི་ཤུལ་ཏེ་དེ་ནང་ཡོད་མི་གི་ས་གཞི་འདི་ཚུ་ག་ར་འཇའ་དང་འོད་ཀྱིས་ཏེ་གང་སོ་ཡི་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་ཤན་པ་རྨེ་རུ་རྩེ་འདི་ཏེ་རྒྱ་ཚ་ཞལ་དཀར་གྱི་དབུ་འདི་དེ་ལས་ཏེ་ག་དེ་སྦེ་གཏོང་འོང་ནི་ཟེར། རྒྱ་ཚ་ཞལ་དཀར་གྱི་དབུ་འདི་ང་གིས་རྩ་ལས་ར་གཏོར་ར་མི་འོང་ཟེར། སེམས་ཀྱི་གཏིང་ལུ་ར་རྩ་དང་སྤུ་ལས་ར་ཨ་ནི་གི་སྣང་བ་འདི་ཤར་མ་བཏུབ་པར་ད་ཨ་ནི་སྦེ་སྡོད་སྡོདཔ་ད་ར་ཏེ་ཁོ་ཡང་ག་ཅི་འབདཝ་དྲག་ག་གུ་ཅི་འབདཝ་དྲག་ག་མ་ཤེས་པར་ནཱ་ལྟོ་སྡོད་པའི་བར་ན་ཁོ་ལུ་ད་མ་གཅིག་གྲུབ་པའི་རྒྱལ་མོ་ཟེར་ད་ཨ་ནི་གི་ཏེ་ཚེ་ལྷ་ཨིན། ད་ཨ་ནི་གིས་ད་དེ་ལས་ཏེ་དབུ་འདི་ག་དེམ་ཅིག་སྦེ་ཤན་པ་རྨེ་རུ་རྩེ་འདི་གིས་རྒྱ་ཚ་ཞལ་དཀར་གྱི་དབུ་འདི་བཏོག་སྟེ་གི་སྦེ་ཧོར་ལུ་མ་འབགཔ་བཟུམ་ཅིག་འབད་བ་ཅིན་དེ་ལས་ཏེ་ལོག་གེ་སར་རྒྱལཔོ་འདི་གིས་དེ་ལས་ཏེ་ཐུགས་འཁྲུགས་ཏེ་གི་སྦེ་གུར་དཀར་རྒྱལཔོ་འདི་དེ་ལས་ཏེ་གཏན་ལ་ཕབ་ནི་གི་རྐྱེན་དགོ་པས་པ། རྐྱེན་ཅིག་ཨ་ནི་འདི་ཤར་མི་བཏུབ་འོང་ཟེར། ད་གེ་སར་རྒྱལཔོ་ཐུགས་སྙིང་རྗེ་གི་རང་གཟུགས་འབད་ནི་འདི་གིས་ད་ཨ་ནི་རྒྱ་ཚ་ཞལ་དཀར་གྱི་དབུ་འདི་བཏོག་འབག་སྦེ་ཏེ་ཡར་ཧོར་གུར་དཀར་རྒྱལ་པོའི་གི་ཕོ་བྲང་གི་ཡར་ལས་མར་ལུ་ཏེ་ཁྱིམ་ཐོག་གི་ཡར་ལས་མར་སེང་འབྲུག་གི་སྟག་གཟིག་ཨ་ནི་ཕོ་བྲང་གི་ཡར་ལས་མར་ཐགཔ་བཏགས་ཨ་ནི་སྦེ་བཞག་ནི་འདུག་པ་ཤུལ་མ། ཨ་ནི་གཟིགསཔ་ད་ལུ་གེ་སར་རྒྱལཔོ་གནམ་མེད་ས་མེད་ཐུགས་དགོངསམ་ཁྲེལ། གུར་དཀར་བཏུལ་ནི་གི་རྐྱེན་ཅིག་ཨ་ནི་འབད་དགོ་ཟེར་གྱི་ཐུགས་བཞེད་གནང་ཞིནམ་ལས་ཏེ་མ་གཅིག་གྲུབ་པའི་རྒྱལམོ་འདི་གིས་ད་ཨ་ནི་ཐུགས་བཞེད་གནང་བའི་ཤུལ་དེ་ལས་ཏེ་ཧོར་གྱི་ད་ལྷ་འདུས་པ་ཐལ་མོ་རྐང་གཅིག་ཟེར་མི་འདི་ཨ་ནི་ཨིནམ་སྦེ་བཟོ་མ་པ་ཨིན་ནི་འདི་མ་གཅིག་གྲུབ་པའི་རྒྱལམོ་འདི་ཨིན་པས། ད་ཨ་ནི་གི་ཨིནམ་བཟོ་བའི་ཤུལ་ད་ཨ་ནི་ལྷ་ཐལ་མོ་རྐང་གཅིག་འདི་གི་ཏེ་རལ་གྲི་ཨ་ནི་འདི་ཨིནམ་བཟོ་བའི་ཤུལ་ཏེ་མོ་གིས་ནམ་མཁའ་ལས་མར་ལྷོ་ཡི་གི་ཏེ་ལྷོ་ཡི་གི་ཧོར་གྱི་ལྷ་ཐལ་མོ་རྐང་གཅིག་ཟེར་མི་འདི་གི་དེ་ལས་ཏེ་ལག་པ་གི་རལ་གྲི་འདི་ ནམ་མཁའ་ལས་མར་ད་མཚུངས་ཟེར་བཏབ་ཞིནམ་ལས་ནམ་མཁའ་ལས་མར་གཡུག་བཀོ་དོ་བཟུམ་མའི་གི་ཚུལ་སྦེ་འབད་ཞིནམ་དེ་ལས་ཨ་ནི་རྒྱ་ཚ་ཞལ་དཀར་གྱི་དབུ་འདི་དང་སྐུ་ལུས་འདི་ད་ཨ་ནི་སྦེ་སོ་སོ་སྦེ་དེ་ལས་བཏོག་བཀོ་ད་ཡི་ཟེར་ཨིན་པས་ལགས། དེ་ལས་བཏོག་བཀོ་བ་མ་ཚད་དོ་རུང་ནམ་མཁའ་སྟོང་པའི་གི་སྦུག་ལས་དེ་ལས་ཏེ་ག་མི་མེད་ད་ལྷ་ག་ཡང་མ་མཐོང་མི་གི་དེ་ལས་ཏེ་སྔོན་མའི་གི་དེ་ལས་ཏེ་སྒྲ་ཅིག་དེ་ལས་དེ་སྦེ་གྲགས་ཅི་ཟེར་ཨིན་པས་ལགས། ཤན་པ་རྨེ་རུ་རྩེ་ཟེར་ད་འབདན་ཁྱོད་ཀྱིས་ཚ་ཁ་ཚུད་ཅི་སྨ་རེ་ཟེར། ད་ཤན་པ་འདི་ཅོག་ལྷ་དམར་པོ་ཟེར་སླབ་མས་པ་ལགས། ཨ་ནི་གི་དེ་ལས་ཏེ་ཁོ་ཡང་ཨ་ནི་གི་ཧོར་གྱི་ལྷ་ད་ཨ་ནི་ཅོག་ལྷ་དམར་པོ་སྡིག་པ་ར་ཛ་གི་རྫུས་པོ་བསད་པའི་མི་ང་བཅས་བཟུམ་ཅིག་འབད་ན་དགེ་བསྙེན་གྱི་གྲངས་ལུ་ཟེར་ཐོན་ནི་འདུག་སྨོ་ལགས། ཨ་ནི་བཟུམ་ཨིན་མས་པ། ཁྱོད་ཨ་ནི་གི་བུ་ཤན་པ་རྨེ་རུ་རྩེ་སྤུན་དང་བཅས་པ་ད་རེས་ཁྱོད་ཀྱིས་ཚ་ཁ་ཚུད་ཅི་ཟེར། ད་ཨ་ནི་མགུ་ཏོ་འདི་ཐུབ་འབག་ཞིནམ་ལས་ཧོར་གྱི་དགྲ་ལྷ་འདི་ཚུ་ངོམ་ནི་གི་དོན་དག་ལུ་དེ་ལས་ཁྱོད་ར་ཡར་ནི་ཧོར་གྱི་དཔོན་དང་འདི་ཚུ་གི་གདོང་ཁ་ལུ་དཔའ་དར་གཟེངས་བསྟོད་ངོམ་ནི་གི་དོན་དག་ལུ་ད་ཨ་ནི་འདི་ཏེ་ཐུབ་འབག་ཟེར། དབུ་འདི་ཏེ་ཐུབ་འབགཔ་མ་ཚད་ཡར་གུར་དཀར་རྒྱལ་པོའི་གི་ཕོ་བྲང་གི་ཨ་ནི་ནང་ལས་མར་ལུ་དེ་ལས་ཏེ་བརྐྱང་བཞག་ཟེར། ང་བཅས་ད་རེས་ནངས་པ་འབད་བ་ཅིན་དང་ཕུ་གི་ཁྱིམ་འདི་ཚུ་གི་ནང་ལས་མར་ལུ་དབང་ཤུགས་ཆེནམོ་བརྐྱང་སྟེ་འདུག་པ་སྨོ་ལགས། ཨ་ནི་འདི་ཚུ་གི་ས་འོག་ནང་ལས་མར་ལུ་དེ་ལས་བརྐྱང་བཞག་ཟེར། ད་རེས་ཁྱོད་ཀྱིས་ཚ་ཁ་ཚུད་ཅི་ཟེར། ད་ཨ་ནི་འདི་ཧོར་གྱི་ལྷ་འདི་ཨིན་པས། ད་ཨ་ནི་ལྷ་གི་ལུང་བསྟན་དོ་བཟུམ་སྦེ་ཨིན་པས། ད་ཁྱོད་ཀྱིས་འབད་མི་གི་ལཱ་འདི་གིས་ངེ་གི་ཚ་བོ་གུར་དཀར་རྒྱལ་པོའི་གི་བསམ་པའི་དོན་དག་འདི་ཏེ་འགྲུབ་ཅི་ཟེར། ཏེ་ནམ་མཁའ་སྟོང་པའི་གི་སྦུག་ལས་ད་ཨ་ནི་བཟུམ་གྱི་སྒྲ་ཅིག་གྲགས་ཅི་ཟེར་ཨིན་པས། ད་དུས་ཚོད་ཨ་ནི་གི་སྐབས་ལུ་ད་ཏེ་གླིང་གི་བཀའ་བློན་འདན་མ་བྱང་ཁྲ་འདི་དང་དེ་ལས་དགའ་ལྡན་ཆོས་ཀྱི་དཔལ་ནག་གཉིས་འདི་ས་གོ་སོ་སོ་ཅིག་ནང་ཡོད་ཟེར་མས། རྒྱ་ཚ་གི་རྟིང་བདའ་ལྷོད་མ་ཚུགས་པར་ཁོང་ས་གོ་སོ་སོ་ནང་དམག་བགོ་བཤའ་རྐྱབ་ཡར་སོ་ཡི་པ་ཏེ་སྨོ། ད་ཨ་ནི་གི་སྐབས་ལུ་ད་ཨ་ཕི་གི་ས་གོ་འདི་ནང་ལུ་གནམ་མེད་ས་མེད་ཨ་རྟག་དང་མ་འདྲ་བའི་གི་འཇའ་དང་འོད་འདི་ཚུ་གང་རྟགས་མཚན་མ་འདྲཝ་ཚུ་སྟོན་པའི་སྒང་ལས་ཁོང་གཉིས་བློ་མ་བདེ་ཁག་ཁ་ཅིག་དེ་ལས་ཏེ་སེམས་ཁ་ལུ་དེ་ལས་ཏེ་ཤར་ཡི་ཟེར་ཨིན་པས། ད་ག་ཅི་ཨིན་ན་ཟེར་ཨ་ཕི་ས་གོ་འདི་ནང་ལུ་ལྟ་བར་འགྱོཝ་ད་འབད་བ་ཅིན་དེ་སྒང་ལས་ཤན་པ་རྨེ་རུ་རྩེ་འདི་གིས་རྒྱ་ཚ་ཞལ་དཀར་གྱི་དབུ་འདི་དེ་ལས་ཏེ་འབག་སྦེ་དེ་ལས་ཏེ་རྟ་རྒྱུག་བཏང་སྟེ་གི་སྦེ་ཏེ་བྱོག་འགྱོ་དེས་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ནང་ལུ་ག་ཅི་ལུས་ནུག་ཟེར་བ་ཅིན་རྒྱ་ཚ་ཞལ་དཀར་གྱི་སྐུ་གཟུགས་དེ་ལས་རྒྱ་ཚ་ཞལ་དཀར་གྱི་ཕྱག་ཤན་ཟེར་དཔའ་རྟགས་དེ་ལས་རྟ་རྨ་བྱ་དེ་ལས་ཏེ་སྐུ་གདུང་ཨ་ནི་རྐྱངམ་ཅིག་ཏེ་དེ་ནང་ལུས་ནུག་ཟེར་ཨིན་པས་ལགས། དེ་ལས་ཨ་ནཱ་ལྷོད་པའི་སྒང་ལས་ཏེ་འདན་མ་དང་དགའ་བདེ་གཉིས་ང་བཅས་བཟུམ་ཅིག་འབད་བ་ཅིན་ཧམ་ཐལ་ཐལ་སྦེ་ཏེ་ག་ནི་སླབ་མ་ཚུགས་པར་ཏེ་ཡུདཔ་ཐེངས་ཅིག་ལུས་སོ་ཡི་ཟེར་ཨིན་པས་ལགས། ད་དེ་འཕྲོ་ལས་ར་དེ་ལས་དྲན་པ་བསྡུ་སྟེ་གི་སྦེ་འདན་མ་བྱང་ཁྲ་འདི་གིས་ཤན་པ་རྨེ་རུ་རྩེ་འདི་གི་རྟིང་བདའ་འགྱོ་ཞིནམ་ལས་མདའ་ཅིག་རྐྱབ་སྟེ་གི་སྦེ་ཁོ་དེ་ནང་ལུ་བསྒྲལ་དགོ་པས་ཟེར་ཐུགས་བཞེད་གནང་སྟེ་གི་སྦེ་དེ་འཕྲོ་ལས་ར་མདའ་འདི་བཏོན་མདའ་ཅིག་རྐྱབ་ནི་འབདཝ་ད་ལུ་ཏེ་དགའ་ལྡན་ཆོས་ཀྱི་དཔལ་ནག་འདི་གིས་ཏེ་མདའ་རྐྱབ་མ་སྟེར་ཟེར་མས། མདའ་མ་རྐྱབ་མ་རྐྱབ་ཟེར། ཏེ་ཡོད་པ་མིན་འདུག་ཟེར། ད་ཤན་པ་གི་ལག་པ་ལུ་རྟ་ཁ་ལུ་དགའ་ལྡན་ཆོས་ཀྱི་དཔལ་ནག་གི་དབུ་འདུག་ཟེར། ད་ཨ་ནི་འགྱིམ་སྟེ་གི་སྦེ་ཏེ་མདའ་གི་སྣེ་མཚོན་ཆ་གི་སྣེ་འདི་ཚུ་སྟོན་མི་བཏུབ་ཟེར། ད་མདའ་པ་རྐྱབ་ས་ཅི་རུང་ར་ཨ་ནི་ཁ་ལུ་ཕོག་ཏུ་མི་རུང་ཟེར། ད་དེ་འོ་འདི་ཐག་མ་ཆོདཔ་ཅིག་སྦེ་འདི་མ་ཆོདཔ་ཅིག་སྦེ་ཨ་ནི་འུར་རྡོ་འདུག་པ་ལགས། འུར་རྡོ་ང་བཅས་ཀྱིས་ཨ་ནི་ཏེ་མཚོན་ཆ་ནང་ལུ་ཅིག་ཨ་ནི་རྐྱབ་མས་པ་ཁོང་གིས། ད་དེ་འོ་འདི་དེ་འཕྲོ་ལས་དེ་ལས་ཨ་ནི་འུར་རྡོ་ཁྲག་འཐུང་མ་ཟེར་མི་འདི་ཨ་ནི་གཡུག་བཏང་ད་ཟེརཝ་ད་ལུ་ཏེ་འདན་མ་བྱང་ཁྲ་གིས་མདའ་འདི་བཞག་པའི་ཤུལ་ད་ཨ་ནི་འུར་རྡོ་འདི་ཁ་ལུ་ཐགཔ་འདི་ཁ་ལུ་ད་ཨ་ནི་རྡོ་ཅིག་བཀལ་སྦེ་རྡོ་དཀརཔོ་ཅིག་བཀལ་སྦེ་ད་ཨ་ནི་སྦེ་འབད་ཞིནམ་ཡ་ཟེར། ད་དེ་བཟུམ་མའི་གི་ང་བཅས་འབད་བ་ཅིན་ཐབས་ཆག་གི་ལཱ་ལས་ནག་པོ་ཨ་ནི་བཟུམ་ཅིག་ཁ་ལུ་ལྷོད་སོ་ལོ་ཟེར། ད་འདི་ཁྱོད་ཀྱིས་རྒྱ་ཚ་བཀྲོངས་མ་ཚད་དབུ་ཡང་དར་ཤོག་དང་བཅས་པ་ཨ་ནི་སྦེ་དེ་ལས་ཏེ་ལྟོ་འབག་སྟེ་ཟེར། ད་རེས་ཡ་ཏེ་འུར་རྡོ་ཁྲག་འཐུང་ཁྱོད་ཀྱིས་ཤ་ལན་གྱི་ཤ་ལན་ཤ་ཁྲག་ལན་ཁྲག་ཅིག་ལེན་མ་ཚུགསཔ་བཟུམ་ཅིག་འབད་བ་ཅིན་གླིང་གེ་སར་རྒྱལཔོ་ཟེར་མི་འདི་ལྷ་མེན་མི་གི་རྟགས་ཨིན་སྨ་རེ་ཟེར་ཞིནམ་ཏེ་འུར་རྡོ་འདི་གནམ་མེད་ས་མེད་ཤུགས་སྦེ་གཡུག་སྟེ་གི་སྦེ་བཏང་ཞིནམ་ད་ལུ་འུར་རྡོ་འདི་གིས་ནཱ་ལས་ཕར་འུར་སྒྲ་དང་བཅས་པ་སྦེ་འགྱོ་ཞིནམ་ལས་ཤན་པ་རྨེ་རུ་རྩེ་གི་ཕྱེད་དང་གཡསཔ་ཁར་ཕོག་ཅི་ཟེར་ཨིན་མས་ལགས། ཕྱེད་དང་གཡསཔ་ཁར་ཕོག་ཟེར་ཅི་རུང་ར་ཏེ་ཤན་པ་རྨེ་རུ་རྩེ་འདི་སྟོབས་དང་ནུས་པ་ཤུགས་ཁོ་བསམ་གྱིས་མི་ཁྱབ་པ་ཡོད་མི་མི་ཅིག་འབད་ནི་འདི་གིས་དེ་ལས་ཏེ་ཕྱེད་དང་ཨ་ཙི་ཙི་ང་བཅས་བཟུམ་ཅིག་འབད་བ་ཅིན་དུམ་ཨ་ཙི་ཙི་ཚིག་དྲུག་དོ་བཟུམ་སྦེ་ཨ་ནེམ་ཅིག་བ་གིས་གཞན་གནོདཔ་གནམ་མེད་ས་མེད་ཅིག་དེ་ལས་བཀལ་མ་ཚུགས་པས་ཟེར་ཨིན་པས། དེ་ལས་ཤན་པ་འདི་ཏེ་བྱོག་སྟེ་གི་སྦེ་ཧོར་གྱིམ་འདི་ཡར་སོ་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཁོང་དེ་ལས་ཏེ་གླིང་གི་བཀའ་བློན་འདན་མ་བྱང་ཁྲ་དང་དེ་ལས་དགའ་བདེ་ཆོས་སྐྱོང་བེར་ནག་གཉིས་འདི་ཏེ་ད་ཧིང་ཚུར་ལུ་གནམ་མེད་ས་མེད་ ཚ་གྱང་བཞེས་འཁྲུལ་སྣང་ལངས་ཏེ་གི་སྦེ་ཏེ་རྒྱ་ཚ་ཞལ་དཀར་གྱི་དེ་ལས་ཏེ་ད་དབུགས་མེད་པའི་གི་སྐུ་གཟུགས་འདི་དེ་ཁར་ལུ་ལགཔ་ར་བཤེད་དེ་གི་སྦེ་ལགཔ་བརྡུང་སྟེ་གི་སྦེ་སྐུ་གཟུགས་འདི་ར་དེ་ལས་ཏེ་གདོང་འདི་ར་ཡར་འཐུ་ནི་གི་མནོ་བསམ་ཅིག་ར་བཏང་མ་ཚུགས་ཟེར་ཨིན་མས་ལགས། ད་ཨ་ནི་སྦེ་དེ་ནང་ར་བཞག་བཞག་ས་ར་ད་དགའ་བདེ་གིས་དེ་ནང་ལུ་ཏེ་ཨ་ནི་དེ་ལས་ཏེ་སྐུ་གདུང་འདི་བསྲུང་སྡོད། ད་འདན་མ་དང་དེ་ལས་དོ་རུང་ཕྱག་ཞུ་མི་གཉིས་དེ་ཅིག་གིས་སྦེ་དེ་ནང་ལས་ཕར་སྦེ་འབད་ཞིནམ་ཏེ་ཨ་ཁུ་སྤྱི་དཔོན་དང་ཡབ་སེང་བློན་ཨ་ནི་འདི་ཚུ་བཞུགས་ཡོད་པ་ཏེ་སྨོ། ཨ་ནི་འདི་ཚུ་གི་སྐུ་མདུན་ལུ་ཏེ་ལོ་རྒྱུས་འདི་ཚུ་དེ་ལས་ཏེ་ཞུ་བར་སོང་ཡི་ཟེར་ཨིན་པས་ལགས། ད་དེ་ལས་ཏེ་འདན་མ་ཐག་རིང་ས་ལས་བྱོན་ས་མཐོང་མི་སྒང་ལས་ཨ་ཁུ་སྤྱི་དཔོན་གྱིས་མནོ་བསམ་བཏང་ཅི་ཟེར་མས། ཝའི་ད་རེས་འདན་མ་བྱང་ཁྲ་འདི་ཁོ་འོང་མི་གི་འོང་ལུགས་འདི་བལྟཝ་ད་ལུ་རྟེན་འབྲེལ་ཅིག་མ་བཟང་སྨ་རེ་ཟེར། ད་རེས་ཁོ་འོང་མི་གི་འོང་ལུགས་འདི་ལུ་བལྟ་བ་ཅིན་གཏམ་ངན་པ་ཅིག་ཡོད་ར་འདྲ་ཟེར། གཏམ་མ་ཧེམ་ཅིག་ཡོད་ར་འདྲ་ཟེར་མནོ་བསམ་བཏང་སྦེ་སྡོད་སྡོད་པའི་གི་བར་ན་ཀོ་ལུ་ར་ཏེ་འདན་མ་བྱང་ཁྲ་འདི་ལྷོདཔ་ཅིག་ཏེ་ཁོ་གིས་རྟ་ལས་མར་བབས། དེ་ལས་ཏེ་མགུ་ཏོ་ཁ་གི་རྨོག་ཞྭ་འདི་ཚུ་ཕུད་སྦེ་འབད་ཞིནམ་ཡ་ཟེར། ད་ཁྱེད་ད་རེས་ནཱ་ལུ་བཞུགས་མི་ཨ་ཁུ་དང་ཡབ་སེང་བློན་ཞུ་ནི་ཅིག་ཡོད་ཟེར། ད་ཐད་ཀར་དུ་ཞུཝ་ཨིན་པས། དཔོན་རྒྱ་ཚ་ཞལ་དཀར་འདི་ཤན་པ་རྨེ་རུ་རྩེ་གིས་བཀྲོངས་ད་ལོ་ཟེར། ད་ང་བཅས་རའི་གི་ཁོག་པའི་གི་དོན་ཧིང་དང་དཔྱལ་བ་གི་མིག་ཏོ་བཟུམ། ད་ཨ་ནི་འདི་ད་རེས་ལས་རྩ་མེད་ར་ཡར་སོ་ཟེར། རྨེ་རུ་རྩེ་གིས་ཨ་ནི་སྦེ་བསྒྲལ་ད་ལོ། དེ་ར་མ་ཚད་དབུ་ཡང་དེ་སྦེ་བཏོག་འབག་ཆི་ལོ་ཟེར། ད་ཨ་ནི་སྦེ་ཏེ་ལོ་རྒྱུས་འདི་ཚུ་དེ་ནང་ཞུ་བ་ཅིན་ཏེ་དེ་ནང་ལུ་ཨ་ཁུ་སྤྱི་དཔོན་ཡབ་སེང་བློན་ཉི་འབུམ་དར་འཕེན་ག་ར་དེ་ནང་ལུ་བཞུགས་ནུག་ཟེར་ཨིན་པས། འདན་མ་གིས་ལོ་རྒྱུས་འདི་ཞུ་བ་ཅིན་དེ་ལས་གླིང་གི་དཔོན་དར་འཕེན་དུར་གྱི་སྡོང་པོ་འདི་དང་དེ་ལས་ཏེ་གསེར་པའི་ཉི་འབུམ་ད་ཡ་ཟེར་ཁོང་དཔོན་གཉིས་འདི་གཅིག་གིས་གཅིག་ལུ་བལྟ་མིག་ཏོ་ཕར་བལྟ་ཚུར་བལྟ་སྡོད་བལྟ་ཡོད་ཤུལ་ཉི་འབུམ་གྱིས་སླབ་ཅི་ཟེར་མས། ད་ང་བཅས་དེ་སྦེ་སྡོད་ལོང་མེད་ཟེར། ང་བཅས་སྨུག་པོ་གདོང་གི་རྒྱལ་རྒྱུད་འདི་ལུ་གཅིག་མེད་པ་ཅིན་ག་ཡང་མེདཔ་དང་ཁྱད་པར་ག་ནི་ཡང་མེད་ཟེར། ད་ཉིནམ་ད་རིས་རྒྱ་ཚ་ཞལ་དཀར་འདི་གཤགས་སོ་བཟུམ་ཅིག་འབད་བ་ཅིན་ང་བཅས་ཤི་ས་གི་ས་གོ་འཚོལ་ར་འཚོལ་དགོ་ཟེར། ད་རིས་ང་བཅས་རང་གི་སྲོག་ལུ་ཐུག་དོ་གི་ལཱ་འབད་མ་ཚུགས་པ་ཅིན་ང་བཅས་བཟུམ་ཅིག་འབད་བ་ཅིན་ཏེ་སངས་རྒྱས་ཇོ་བོ་ཤཱཀྱ་མུ་ནེའི་དཔང་པོ་ཨིན་ཟེར་འབད་ཞིནམ་གནམ་མེད་ས་མེད་དགོངསམ་ཁྲེལ་ཏེ་གི་སྦེ་དེ་ལས་འབག་སྟེ་གི་སྦེ་ཏེ་བྱོན་ནི་འབདཝ་ད། ཨ་ནི་སྦེ་འབདཝ་ད་ལུ་ཏེ་ཡབ་སེང་བློན་འདི་གིས་དེ་ལས་གསུངས་ཡི་ཟེར་མས། ཝའི་ཁྱེད་ང་བཅས་བཟུམ་ཅིག་བུ་ཚུ་གཞོནམ་ཟེར། ཁྱེད་ཨ་ལུ་གཞོནམ་འདི་ཚུ་ནཱ་ཚར་གཅིག་ཉན་ད་ཟེར། གཙང་དང་སྡོད་ཤིག་ཟེར་ཏེ། ཁྱེད་ག་ཅི་ཟེར་མི་འདི་ཨིན་མོ་ཟེར། ད་ཨ་ཁུ་ཡབ་སེང་བློན་འདི་དགོངསམ་ཁྲེལ་ཏེ་གི་སྦེ་གསུངམ་ཨིན་པས། ཞལ་དཀར་འདི་གླིང་ལུ་འོང་མ་ཚུགས་པར་ཨ་ནི་སྦེ་ཧོར་ལུ་ཤོར་སོ་ཡི་ཟེར་སླབ་སོ་པས། ད་ཁྱེད་གཉིས་ཀྱི་མི་ཚེ་འདི་ཧོར་ལུ་སྐྱེལ་བར་འགྱོ་ནི་གི་རྩིས་ཨིན་ན་ཟེར། ཁྱེད་ཆ་ཁྱབ་ལུ་རྒྱ་ཕུག་རྩ་ལས་མི་མཐོང་མས་ཟེར། ཁྱེད་ཆ་ཁྱབ་ལུ་མནོ་བསམ་རྩ་ལས་མི་བཏང་མས་ཟེར། ཁྱེད་ཆ་ཁྱབ་ཕོ་གཞོནམ་ཨ་ནི་ལོ་ན་གཞོན་མི་གི་ང་རྒྱལ་ཕྲག་དོག་འདི་ག་ར་སྐྱེ། ཨ་ནི་སྦེ་དེ་ལས་ཏེ་ཐབས་དང་ཤེས་རབ་ཀྱི་ཐོག་ལས་སྦེ་ཁྱེད་ལུ་འབད་ཡི་ཟེར་ཟེར་མི་འདི་རྩ་དང་སྤུ་ལས་ར་མིན་འདུག་ཟེར། ང་དང་སྤྱི་དཔོན་དང་ཕུ་ང་བཅས་གཉིས་ལོ་གཞོན་སྦེ་སྡོད་པའི་གི་སྐབས་ལུ་ཟེར་མས། ང་བཅས་གཉིས་ལོ་གཞོན་པའི་གི་སྐབས་ལུ་སེམས་ཀྱི་གཞི་འདི་དར་དཀརཔོ་བཟུམ་སྦེ་འཇམ་ཏོང་ཏོ་སྦེ་དྲི་མ་མེད་པ་སྦེ་ཡོད་ཟེར་མས། ཨ་ནི་གི་ཐོག་ལུ་ཁོག་ཁོགཔ་རྒྱ་མཚོ་བཟུམ་སྦེ་ཟེར་མནོ་བསམ་གནམ་མེད་ས་མེད་རྒྱ་ཁེབས་ཏེ་གི་སྦེ་བཏང་། མནོ་བསམ་རྒྱ་ཕུག་མཐོང་དྲགས་ཀྱི་ཐོག་ལས་སྦེ་བཏང་མི་ཤུལ་དགོ་པའི་གི་དུས་ཚོད་ནང་ལུ་བཅག་དགོཔ་བླུག་དགོཔ་བསད་དགོ་པའི་གི་དུས་ཚོད་ནང་ལུ་སྟག་ར་ཨིན་ཟེར་ཅི་རུང་ར་སྟག་འོང་ཟེར་ཅི་རུང་རྒྱབ་བཤུད་མ་བྱེད་པར་སྟག་ཨིན་ཟེར་ཅི་རུང་ར་སྟག་དང་འདྲན་འདྲ་འཛིན་ཏེ་གི་སྦེ་ཨ་ནི་སྦེ་ཕ་རོལ་པོའི་གི་དགྲ་བྱམས་ཤིང་འདི་ཚུ་ཐལ་བར་བརླག་ཅི་ཟེར། མི་དགོ་པའི་གི་དུས་ཚོད་འདི་ནང་ལུ་ཨམ་ཏེ་ཚང་ནང་འཛུལ་ཉལ་སྡོད་དོ་བཟུམ་སྦེ་ང་བཅས་ཨ་ནི་སྦེ་ཁུ་སིམ་སི་སྦེ་མི་ཚུ་གིས་སེམས་ཤུགས་ནུ་སེམས་ཤུགས་སྤར་ར་བཅམ་སྟེ་གི་སྦེ་ད་ཨ་ནི་སྦེ་སྡོད་དེ་གི་སྦེ་དེ་ལས་ཏེ་རྡོར་གླིང་ཁམས་གསུམ་ཟེར་ད་ཨ་ནི་གི་ས་གོ་འདི་རང་གི་རྒྱལ་ཁབ་འདི་རང་གི་ས་ཆ་འདི་རང་གི་དགའ་བ་དང་སྐྱིད་པའི་གི་ངང་ལུ་སྦེ་ཨ་ནི་སྦེ་བཟུང་ཨ་ནི་སྦེ་རང་བཙན་གྱི་ཐོག་ལུ་བཞག་བཞགཔ་ཨིན་ཟེར། ཁྱེད་བུ་ཚུ་ཆ་ཁྱབ་དེ་སྦེ་རྩ་དང་སྤུ་ལས་མེན་མས་ཟེར། རང་གིས་མནོ་བསམ་བཏང་ནི་མེད། རོགས་ཀྱིས་འབད་མི་འདི་ག་ཁྱེད་ཆ་མ་བཞག་པས། ཨ་ནི་ཙང་ཙང་མས་ཟེར། དེ་གི་ནང་དོན་ཉིད་ལས་རྒྱ་ཚ་ཞལ་དཀར་རྩ་རྒས་འདི་ཟེར་སླབ་མས། རྒྱ་ཚ་ཞལ་དཀར་རྩ་རྒས་ཁོང་ནག་ཟེར། ང་བཅས་འབད་བ་ཅིན་ཨ་ནི་རྒྱ་ཚ་ཞལ་དཀར་རྩ་རྒས་ཁོང་ནག་འདི་དང་གེ་སར་རྒྱལཔོ་གཉིས་འདི་ཇོ་རུ་ཨ་ནི་ཁོང་གཉིས་ཁོང་ར་ར་ཨིནམ་བཟུམ་སྦེ་ཨ་ནི་ཁོང་གཉིས་ཀྱི་སྐབས་ལུ་ད་ཁོང་གཉིས་འབད་དོ་ཟེར་སླབ་མས། ནང་ན་ལྷ་ཨིན་ཟེར་ལྷ་ཨིན་ཟེར་འབད་འབད་ལྷ་མེན་མས་ཟེར་སླབ་མས། མི་གི་པགས་ཀོ་གི་ནང་ན་ལུ་འདྲེ་གི་སེམས་ཨ་ནི་བཟུང་སྡོད་མི་གི་རྒྱ་ཚ་ཞལ་དཀར་རྩ་རྒས་འདི་དང་ གེ་སར་རྒྱལཔོ་ཨ་ནི་གཉིསཔོ་འདི་གིས་རྒོད་རྒོད་ར་འདྲཝ་སྦེ་པག་པག་ར་འདྲཝ་སྦེ་ཨིན་ཨིན་ར་འདྲཝ་སྦེ་ཨ་ནི་སྦེ་ཁོང་གཉིས་ཀྱིས་ཁོང་ར་གིས་ཐག་བཅད། ཨ་ནི་སྦེ་འབད་ཡི་ཟེར། ཁོང་གཉིས་ཀྱི་འབད་བཞག་འདི་ལུ་གིས་བལྟ་ཞིནམ་ལས་ད་ང་བཅས་གླིང་དཀར་སྟོད་ཀྱི་ས་ཆ་འདི་ཁོང་གཉིས་ཆ་ཕུང་ཅིག་བཟོ་ར་བཟོ་ཐལ་བ་ཅིག་བརླག་ར་བརླག་ནི་ཨིན་པས་ཟེར། ཨ་ནི་ཨ་ཁུ་སྤྱི་དཔོན་འདི་དགོངསམ་ཁྲེལ་ཏེ་གིས་སྦེ་དེ་ལས་ཏེ་དར་འཕེན་འདི་དང་དེ་ལས་ཏེ་གླིང་གི་དཔོན་ཨིན་མས་སྨོ་ལགས། ཉི་འབུམ་གཉིསཔོ་འདི་ལུ་ཨ་ནི་བཟུམ་གྱི་ཚོགས་བརྡ་བཏང་ནི་གི་སྐབས་ལུ་ཏེ་གླིང་གི་དཔའ་བརྟུལ་ནམ་མཁའི་སེང་ཞལ་ཟེར་མི་འདི་དང་ཐར་པའི་བསོད་ནམས་ཟེར་གཉིསཔོ་འདི་གིས་ཐུགས་བདེན་ཟེར། ཨ་ཁུ་སེང་བློན་འདི་ཡབ་སེང་བློན་གྱིས་གསུངས་མི་འདི་ཏེ་ཐུགས་བདེན་ར་བདེན་མས་ཟེར། ད་ཨ་ནི་སྦེ་ཞུ་ཡི་ཟེར་མས། ཏེ་དེ་གི་སྐབས་ལུ་དེ་ལས་ཨ་ནི་ཏེ་ཡབ་སེང་བློན་དང་ཨ་ནི་འདི་ཚུ་གིས་དེ་ལས་ཏེ་དར་འཕེན་འདི་དང་དེ་ལས་ཏེ་ཉི་འབུམ་གཉིསཔོ་འདི་གིས་ཏེ་ང་བཅས་འབད་བ་ཅིན་རྟ་གི་སྲབ་ཐག་ཁ་ལས་བཟུང་སྟེ་གིས་སྦེ་ཏེ་ཁོང་གཉིས་མ་བཏང་ཟེར་ཨིན་པས་ལགས། ཏེ་མ་བཏངམ་སྦེ་བཞག་ཡི་ཟེར་མས། ཏེ་དེ་གི་སྐབས་ལུ་ཏེ་སྤྱི་དཔོན་གྱིས་ཨ་ཁུ་སྤྱི་དཔོན་གྱིས་ཏེ་དེ་སྦེ་གསུངས་ཡི་ཟེར་མས། ད་ག་ཅི་འབད་ནི། ཐལ་དགོཔ་ཐལ། བཞག་དགོཔ་བཞག། ག་ར་འབད་ས་འདི་ལུ་ཁྱོད་ཕུལ་མི་ལོ། ཁྱོད་མཐོ་ཡི་ལོ། ང་དམའ་ཡི་ལོ་ཟེར། ཁྱོད་ཚ་ཁ་མ་ཚུད་ལོ། ང་གིས་དེ་ཨིན་ལོ་ཟེར་གྱི་ལོ་རྒྱུས་སླབ་དགོཔ་མིན་འདུག་མེན་ན་ཟེར། ད་དེ་འོ་འདི་ང་བཅས་ར་ཆ་ཁྱབ་སངས་རྒྱས་དོན་རྟ་ཁར་ཞོན་སྦེ་ད་ཕར་རྒྱ་ཚ་ཞལ་དཀར་གྱི་དེ་ལས་ཏེ་སྐུ་ཕུང་འདི་དེ་ལས་ཏེ་མཇལ་བར་འགྱོ་གེ་ཟེར་བཀའ་གནང་མི་ཤུལ་དེ་ལས་ཏེ་ཁོང་ར་ཆ་ཁྱབ་ཁོང་གཉིས་ག་ག་སྦེ་མ་བཏང་པར་རྟ་གི་སྲབ་ཐག་ཁ་ལས་ཁོང་ར་གཉིས་ཆ་བཟུང་སྦེ་ཁོང་ར་ཨ་ཁུ་སྤྱི་དཔོན་དང་ཡབ་སེང་བློན་གཉིས་ཆ་ཨ་ནི་སྦེ་བཟུང་སྦེ་ཡོད་ཤུལ་ཁོང་གཉིས་ག་ག་སྦེ་མ་བཏང་པར་སྦེ་དེ་ལས་ཏེ་ཕར་ད་ཨ་ནི་རྒྱ་ཚ་ཞལ་དཀར་གཤགས་སའི་གི་གད་པ་ལྕགས་རིང་ཟེར་མི་འདི་གི་ས་གོ་ནང་ལུ་ཕེབས་ཅི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དེ་ལས་ཏེ་ཕི་ནཱ་ལྷོདཔ་ཅིག་ཏེ་གུས་ཞབས་ཀྱི་ཚུལ་སྦེ་དེ་ལས་ཏེ་རྟ་ཁ་ལས་མར་བབས། ཁྲབ་དང་འཁོར་གསུམ་འདི་ཚུ་ཕུད། དེ་ལས་ཏེ་ཕྱག་འཚལ། དེ་ལས་ཏེ་རྒྱ་ཚ་ཞལ་དཀར་གྱི་དེ་ལས་ཏེ་སྐུ་གདུང་འདི་སྐུ་ཕུང་འདི་ད་རྡོ་གཅིག་གི་ཁ་ལུ་བཀལ་སྦེ་ཏེ་དེ་ཚེ་ཨ་ནཱ་དེ་ལས་ཏེ་བཞག་ཅི་ཟེར་ཨ་ནི་སྦེ་ཨིན་པས་ལགས། ད་དེ་ལས་ཏེ་དེ་ཚེ་འདི་ཏེ་ཨ་ནི་ནང་ལུ་རྒྱ་ཚ་ཞལ་དཀར་གྱི་སྐུ་ཕུང་འདི་ད་ཨ་ནཱ་ལུ་ཨ་ནི་སྦེ་ཏེ་བཞག་ཅི་ཟེར་ཨིན་པས། ཏེ་དོ་རུང་ཨ་ནི་གི་སྐབས་ལུ་དཔའ་བོ་སེང་སྟག་ཨ་དོམ་དང་ཨ་ནི་འདི་ཚུ་མ་ལྷོད་པས་སྨོ་ཤིག་ལགས། ད་ཨ་ནི་གི་སྐབས་ལུ་དེ་ལས་དོ་རུང་ཕྱོགས་གཅིག་གི་ཁ་ཐུག་ལས་ཏེ་ཧོར་གྱི་དམག་འདི་ཚུ་ག་ར་གཏོར་ཡར་སོང་པས་ཏེ། ད་ཨ་ནི་འབདཝ་ད་ལུ་སྟོབས་ཆེན་གླང་པོ་ཁྲ་འབར་འདི་ཁ་དམག་དང་བྱོག་ཡར་སོང་པས་སྨོ་ད་ཅི། ད་ཨ་ནི་ནང་ལུ་བྱོག་ཡོད་མི་འདི་ནང་ལས་ཏེ་མར་འགྱོཝ་ད་ལུ་མར་བྱག་འབད་ནི་འདི་གིས་འགྱོ་སའི་ལམ་མ་ཐོབ་པར་དོ་རུང་ཁོ་མར་ལས་ལོག་སྟེ་གི་སྦེ་ཏེ་ནགས་ཚལ་གྱི་སྦུག་ལས་སྦེ་ཐོན་ཏེ་གི་སྦེ་ཏེ་ཁོ་ཡང་ཨ་ནཱ་ལུ་ཡིབ་ཅི་ཡིབ་ཅི་གི་སྦེ་འོངམ་ད་ལུ་ད་ཨ་ནི་ནང་ལུ་ད་ཅི་དཔའ་བོ་སེང་སྟག་ཨ་དོམ་འདི་གིས་ཡར་ལམ་གྱི་ལྟག་ལས་མར་འཛུལ་རྡོ་བོ་ཐོ་རི་བཏང་སྟེ་བྱོན་སྨོ། ཁོ་དང་ཁོང་གི་ཆ་རོགས་ཅིག་གིས། དེ་ལས་གཉིས་མར་དེ་ལས་ཏེ་རྟ་བཟུང་སྦེ་སྡོད་ཅི་མས་ལགས། ད་ཨ་ནི་གི་སྐབས་ལུ་ཏེ་གླིང་གི་དཔའ་བརྟུལ་ཚངས་པའི་ངོ་ལུག་ཟེར་མི་འདི་གིས་རྟ་སྟོང་རི་ཟེར་གླིང་གི་དཔའ་བརྟུལ་དཔའ་བོ་སེང་སྟག་ཨ་དོམ་གྱི་ཆིབས་འདི་མས། ཨ་ནི་དང་ཁོ་ར་གི་རྟ་གཉིསཔོ་འདི་དེ་ལས་ཏེ་བཟུང་སྦེ་ཁོ་དེ་ནང་ལུ་ཉལ་ད་ལོ་ཟེར་ཨིན་པས་ལགས། ད་གླིང་གི་དཔའ་བརྟུལ་དར་འཛོམས་ཟེར་མི་འདི་གིས་ཁོ་ཨ་ཙི་ཙི་མི་གསལ་དྲགས་ཡོད་ཟེར་མས། ད་ཨ་ནི་གིས་དེ་འདི་གཉིད་མ་ལོག་པར་ཏེ་ཁོ་རའི་གི་རྟ་འདི་དང་དེ་ལས་དེ་ནང་ལས་ཡོད་མི་གི་རྟ་བཞོན་མི་འདི་གཉིས་འདི་གཉིས་ཆ་ར་དེ་ལས་ཏེ་བློ་འདི་ཚུ་ཨ་ཙི་ཕར་ལྷོད་སྦེ་འབད་ཞིནམ་ཏེ་དེ་ལས་ཏེ་རྩྭ་ཟ་བཅུག་སྟེ་གི་སྦེ་ད་ཨ་ནི་སྦེ་སྡོད་ནུག་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་ཏེ་ཁོ་ཕར་ཏེ་གཅིག་ཁར་ཐལ་སོང་སྦེ་འབདཝ་ད་སྟོབས་ཆེན་གླང་པོ་ཁྲ་འབར་གྱི་རྒྱབ་ཁ་ལས་ཙང་ད་འོང་མི་ཤུལ་རྟ་ཁ་ལས་བབས་པའི་ཤུལ་ད་ཨ་ནི་ཚངས་པའི་ངོ་ལུག་འདི་ཏེ་མིག་ཐལ་སོང་ལོ་པ། ཏེ་ད་ཨ་ནི་གཉིད་ཐལ་མི་འདི་གིས་ཏེ་འཕྲོ་ལས་ར་རྒྱབ་ཁ་ལས་འོང་སྟེ་ལགཔ་གཉིས་བསྡམས། ལགཔ་རྒྱབ་ཁར་བཀལ། དེ་ལས་ཏེ་དཔའ་བོ་སེང་སྟག་ཨ་དོམ་གྱི་རྟ་སྟོང་རི་དར་དཀར་ཟེར་མི་ད་གནམ་མེད་ས་མེད་ཡོན་ཆོག་མེན་ཆོག་ཨིན། ད་ཨ་ནི་འདི་དང་དེ་ལས་རྟ་བཞོན་མི་འདི་ཚུ་འཁྱིད་སྦེ་འབད་ཞིནམ་དེ་ལས་ཏེ་མར་ལམ་དེ་ལས་ཏེ་རོང་ཟམ་རིང་མོ་ཟེར་མི་འདི་གི་ཁ་ཐུག་ལས་མར་ལུ་དེ་ལས་ཏེ་ཁོ་གིས་ད་གླིང་གི་དཔའ་བརྟུལ་ཅིག་འདི་བཟུང་རྟ་འདི་ཚུ་བདའ་སྦེ་ད་ཨ་ནི་སྦེ་ཡར་སོང་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་ཁོང་གནམ་མེད་ས་མེད་དམག་ཕམ། གནམ་མེད་ས་མེད་སྟབས་མ་བདེཝ་ཏེ་གནམ་མེད་ས་མེད་ཐོནམ་ཨིན་པས་ལགས། ད་ཨ་ནི་གི་སྐབས་ལུ་ད་དེ་ལས་ཏེ་སེང་སྟག་ཨ་དོམ་འདི་དང་དེ་ལས་ཏེ་གཟུགས་ནག་ཟེར་གཉིསཔོ་འདི་གིས་ཡར་ལས་མར་ཧོར་གྱི་དམག་གི་མགུ་ལས་མར་རྡོག་སོ་ཅིག་སྦོ་ཏོ་རུ་བཏང་། ཧོར་གྱི་དམག་ལམ་བཀགཔ་ད་ལུ་ཏེ་བཀག་མ་ཚུགས་པར་སྦོ་ཏོ་རུ་མི་གིས་རུ་ཤི་མི་གིས་ཤི་སྦེ་ཏེ་འགྱོ་མི་གིས་འགྱོ་སྟེ་ར་ཏེ་འབདཝ་ད་ལུ་ཏེ་དེ་ནང་ལུ་བསྡོམས་ཀྱིས་ཧོར་གྱི་དམག་ཡང་ཡོདཔ་ཅིག་སྟོང་ཕྲག་ལྷགཔ་སྦེ་ཏེ་དེ་ནང་ལས་མར་ར་ཏེ་ཤི་སོང་ལོ་ཟེར་ཨིན་པས་ལགས། ད་དེ་ལས་ཏེ་ཐལ་མི་གིས་ཐལ་ལུས་མི་གིས་ལུས་སྦེ་འབདཝ་ད་ལུ་ད་ཏེ་ཁོང་གཉིས་ད་དེ་ཅིག་ར་ཨིན་ཟེར་ཏེ་ལོག་སྟེ་གི་སྦེ་མར་འོང་མི་སྒང་ལས་དེ་ལས་མི་ནང་ལུ་དེ་ལས་ཏེ་གླིང་གི་དཔའ་བརྟུལ་ཚངས་པའི་ངོ་ལུག་ཟེར་མི་འདི་མེད་པའི་ཁར་ལུ་ཏེ་དཔའ་བོ་སེང་སྟག་ཨ་དོམ་ཁོ་རའི་གི་རྟ་སྟོང་རི་དར་དཀར་ཟེར་མི་འདི་ད་གནམ་མེད་ས་མེད་ཡོན་ཆོག་མེན་ཆོག་ཨིན་པས། ཏེ་རྟ་འདི་ཚུ་གིས་འཕུ་ཡང་འཕུ་ཤེས་པས་ཨ་ནི་ཚུ། ད་འདི་ཚུ་ག་ར་ ཧོར་ལུ་ཤོར་སོང་ལོ་ཟེར་ཏེ་ཐུགས་བཞེད་གནང་སྟེ་འབད་ཐབས་འདི་ག་ནི་མ་བྱུང་ཟེར་མས། ག་ཏེ་འགྱོ་ཡི་ན་ར་མ་ཤེས་པར། ད་དེ་ལས་ཏེ་ཁོང་གསུམ་ཏེ་དེ་ལས་འབད་དེ་ལས་ཏེ་ལོག་སྟེ་ཁྲབ་དང་འཁོར་གསུམ་འདི་ཚུ་དེ་ལས་ཏེ་ཐུག་འབག། དེ་ལས་ཏེ་རྟ་གཉིས་ཁར་བཀལ། དེ་ལས་ཁོང་ར་གསུམ་སྦེ་ཏེ་རྐང་ཐང་སྦེ་དེ་ལས་ཡར་ཏེ་དར་ཤ་གང་ཏེ་ཅིག་གི་ས་གོ་ནང་འོངམ་ད་འབད་བ་ཅིན་ཏེ་ཕར་ལས་གདོང་བཙན་སྣང་ངུ་འདི་ཏེ་རྒྱ་ཚ་ཞལ་དཀར་གྱི་ཆིབས་རྟ་བྱ་བྱ་ཟེར་མི་འདི་འཁྱིད་སྦེ་ཏེ་རྟ་ཡི་ག་རྟ་ཁ་ཡང་ག་ཡང་མེད་སྟོངམ་སྦེ་སྦེ་ཏེ་ཁོ་གིས་ཕར་ལས་རྟ་འདི་ཡུར་ཡུར་བཏང་སྟེ་འཁྱིད་སྦེ་ད་ཨ་ནི་སྦེ་ཐག་རིང་ས་ཅིག་ཁ་ལས་འོང་དེས་ཟེར་ཨིན་མས་ལགས། ད་ཨ་ནི་རྒྱ་ཚ་ཞལ་དཀར་གྱི་ཆིབས་འདི་ཁ་ལུ་མིག་མིག་སྦེ་ཏེ་ཡུར་ཡུར་བཏང་མཐོངམ་ཙམ་ཅིག་གིས་ར་དཔའ་བོ་སེང་སྟག་ཨ་དོམ་འདི་སེམས་ཁ་ལས་མར་འཁྲུལ་ལྷང་ལྷང་སྦེ་སེམས་མ་དགའ་སི་སི་སྦེ་སྣང་བ་འཁྲུལ་ལྷང་ལྷང་ཅིག་ཨ་ནི་སྦེ་ཏེ་ཤར་འོང་ཡི་ཟེར་ཨིན་པས་ལགས། ད་དེ་ལས་ཏེ་སྦོ་ལོགས་ཁར་ལྷོད་ལོ་རྒྱུས་འདི་ཚུ་དྲིས་སྦེ་སྦེ་ང་ལས་ཁོ་གནམ་མེད་ས་མེད་ད་སྐྱེ་ས་སྐྱེ་ཐབས་ཨིན་མས་ཟེར་ཞིནམ་གནམ་མེད་ས་མེད་དགོངསམ་ཁྲེལ། ཏེ་ཁྲབ་དང་འཁོར་གསུམ་འདི་ཚུ་གྱོན་འབད་ཞིནམ་དེ་ལས་རྒྱ་ཚ་ཞལ་དཀར་གྱི་ཆིབས་བྱ་བྱ་འདི་ཁ་ལུ་ཞོན་སྦེ་འབད་ཞིནམ་ཏེ་རྟ་རྒྱུག་བཏང་སྟེ་གི་སྦེ་ད་ཨ་ནི་ཧོར་གྱི་གད་པ་ལྕགས་རིང་ཟེར་མི་འདི་ཁ་ལུ་སོང་ཡི་ཟེར་ཨིན་པས་ལགས། ད་ཨ་ཕི་ནང་ལྷོད་པའི་ངང་ལས་ཏེ་ག་ར་ཕི་ནང་ལུ་དེ་ལས་ཏེ་ང་བཅས་འབད་བ་ཅིན་ཏེ་འཁྲུལ་སྣང་ལངས་སེམས་འཁྲུལ་ཏེ་གི་སྦེ་ད་ཨ་ནི་སྦེ་སྡོད་ནུག་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་དཔའ་བོ་སེང་སྟག་ཨ་དོམ་འདི་གིས་ཏེ་ལོ་རྒྱུས་དེ་སྦེ་གསུངས་ཡི་ཟེར་ཨིན་པས། ད་ང་བཅས་གླིང་དཀར་སྟོད་ཀྱི་ལཱ་གནགཔོ་ཟེར་རུང་མཐའ་འདུལ་གྱི་ལཱ་ཟེར་རུང་ད་དེ་ར་འོང་ཟེར། ད་དེ་བཟུམ་གྱི་ལཱ་ལུ་ང་བཅས་ག་ཅི་སྦེ་ཐུག་དགོཔ་ཨིན་ན་སྨོ་ཟེར། ད་དེ་སྦེ་ཏེ་ག་ཅི་འབད་ནི་ཟེར། བྱི་ལི་ཤོར་ཡི་གི་སྐར་ཁུང་བཟུམ་སྦེ་ཟེར། དེ་ལས་ཏེ་ཧོ་ཀོ་ཧོ་སྟོངམ་ནང་ལས་ཕར་ལུ་བྱི་ལི་ཤོར་སོང་པ་ཅིན་ཧའུ་རི་རི་སྦེ་སྡོད་དོ་བཟུམ་སྦེ་ཟེར། ད་ང་བཅས་ར་ཆ་ཁྱབ་ཧམ་ཐལ་ཐལ་སྦེ་ག་ཅི་ཟེར་བ་ཅིན་འབད་ནི་མེད། ག་ར་གནག་ཐུམ་ཐུམ་སྦེ་སྡོད་སྡོད་པ་གི་ཁུངས་ཅིག་ཡོད་ག་ཟེར། དེ་འོ་འདི་ད་ལྟོ་ལས་ར་ཁོང་ཡང་མ་ཐལ་འོང་། ད་ཨིནམ་ནི་ཨིན་མེནམ་མེནམ་ཅིག་ཐག་ཆོདཔ་ཅིག་འབད་ར་འབད་དགོ་ཟེར། དེ་ལས་ཏེ་ཨ་ནི་སྦེ་དགོངསམ་ཁྲེལ་ཨ་ནི་སྦེ་གསུངས། སེམས་ཀྱི་གཏིང་ལས་ར་གནམ་མེད་ས་མེད་ང་རྒྱལ་ལངས་ཞེ་སྡང་ལངས་ཙིགཔ་ཟ་སྟེ་གི་སྦེ་ད་ཨ་ནི་སྦེ་ལོ་རྒྱུས་འདི་ཚུ་སླབ། དེ་ལས་ཏེ་ལག་པའི་མགུ་ཏོ་འདི་ཚུ་ཕུ། དེ་ལས་ཨ་ནི་སྦེ་སྡོད་པའི་སྐབས་སུ་ལུ་འདན་མ་བྱང་ཁྲ་འདི་གནམ་མེད་ས་མེད་དགོངསམ་ཁྲེལ་ཙིགཔ་ཟ་སྟེ་གི་སྦེ་མིག་ཏོ་ནང་ང་ར་དམར་ཚད་ཚད་ཐལ། ཁ་ཡང་སོ་འདི་ཚུ་ཏག་ཏག་ར་ཟེར། ད་ཨ་ནི་སྦེ་སྡོདཔ་ཨིན་པས་ཟེར་ཨིན་པས་ལགས། དེ་གི་སྐབས་ལུ་དེ་ལས་ཏེ་ཁོང་གི་སྐུ་མཆེད་གཉིས་ཁོ་ར་གླིང་གི་དཔོན་དོ་རུང་ད་དར་འཕེན་དུག་གི་སྡོང་པོ་འདི་དང་དེ་ལས་ཏེ་སེར་པོའི་ཉི་འབུམ་དར་ཡག་ཟེར་མི་འདི་གནམ་མེད་ས་མེད་ཧིང་གིས་ར་དོ་རུང་རྐྱེན་ལངས་ཏེ་གི་སྦེ་ཙིགཔ་ཟ་སྟེ་གི་སྦེ་ད་དེ་སྦེ་སྡོད་པ་ཅིན་འདི་དེ་ལས་ཏེ་མེན་པས་ཟེར། ད་ཨིནམ་ཨིནམ་ཅིག་དང་མེནམ་མེནམ་ཅིག་ཐག་ཆོདཔ་ཅིག་འདི་བཟོ་ར་བཟོ་དགོ་པས་ཟེར་ཞིནམ་ད་ཁོང་གི་དཔོན་གཉིས་བློན་པོ་གཉིས་དེ་ལས་དེ་ཁར་ལུ་དེ་ལས་གླིང་གི་དཔའ་བརྟུལ་དགའ་བདེ་ཆོས་སྐྱོང་བེར་ནག་ཟེར་ཨ་ནི་ཁོང་ལྔ་འདི་ག་གིས་ར་འགོག་རུང་འགོག་མ་ཐོབ་པར་དེ་ལས་ཏེ་བྱོན་སོ་ཡི་ཟེར་ཨིན་པས་ལགས། ཧོར་གྱི་དམག་གི་རྟིང་བདའ་སྟེ་གི་སྦེ་ད་ཨ་ནི་སྦེ་བྱོན་ཞིནམ་ཏེ་དེ་གི་རྟིང་བདའ་གླིང་གི་དཔའ་བརྟུལ་དཔའ་གསར་ཟླ་བ་ཟེར་ཏེ་གླིང་གི་དཔའ་བརྟུལ་ཡོད་ན་མེད་ན་ཅིག་ཁོ་ཨིན། ཏེ་ཁོ་དགུང་ལོ་17ཨིན་པས། ཏེ་ཁོ་དཔའ་བརྟུལ་གྱི་གྲངས་སུ་དེ་ལས་ཏེ་ཧོར་དང་གླིང་དམག་འགོ་དང་པ་རྐྱབ་ད་ལུ་འཛུལ་ཨིན་མས་པ། དེ་འབད་ནི་དེ་གིས་ཁོ་གི་མིང་འདི་ལུ་དཔའ་གསར་ཟླ་བ་ཟེར་ཨ་ནི་སྦེ་གྲགས་འགྱོ་སྟེ་གི་སྦེ། ཏེ་དེ་གི་སྐབས་ལུ་ཁོ་དགུང་ལོ་17ཨིན་པས་ཟེར་སླབ་མས། ཏེ་དགུང་ལོ་17ལུ་ཡང་མ་ལང་ས་ཅི་རུང་ར་ད་ཁོ་ཡང་ཏེ་སྡོད་དགོ་མ་མནོ་ཟེར་སླབ་མས། ང་ད་དཔའ་བོ་རྒྱ་ཚ་ཞལ་དཀར་གྱི་དབུ་འདི་དང་དར་ཕྲུ་འདི་མ་མཐོང་ཚུན་ཚོད་ནང་འཁོད་ལུ་མཇལ་མ་ཚུགས་ཚུན་ཚོད་ནང་འཁོད་ལུ་ང་མི་སྡོད་ཟེར་ཞིནམ་ད་དེ་ལས་ཁོ་གིས་སྡོད་མ་བཏུབ་པར་འབད་ཞིནམ་ད་ཁོང་རྒྱལ་བློན་དྲུག་འདི་དེ་ལས་ཏེ་ཧོར་གྱི་ཆུ་འདི་ཚུ་རྐེད་པར་གཏོགས་འབད་ཞིནམ་དེ་ལས་ཏེ་ཧོར་ཆུ་འདི་རྐེད་པར་གཏོགས་འབད་ཞིནམ་ད་དེ་ལས་ཏེ་ནམ་མཁའ་ལུ་གློག་འཁྱུག་སྟེ་འཁྱུག་སྟེ་གི་སྦེ་རྟིང་བདའ་སྟེ་གི་སྦེ་དེ་ལས་ཨ་ནི་སྦེ་དེ་ལས་ཏེ་བདའ་སོང་ཡི་ཟེར་ཨིན་པས་ལགས། ད་ད་རིས་ཨ་ནཱ་བཞག་ད་དགོ་ནི་མས་ལགས། ལགས་སོ། བཀའ་དྲིན་ཆེ་ལགས།